ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཏེ་ཇོ་རུ་འདི་གིས་ཏེ་ཨ་ནི་སྤྱང་ཀ་བེར་ཀ་ཟེར་ཏེ་རྟ་བཟུམ་འདི་ཨིན་པས་ལགས། ཨ་ནི་ཁར་ཞོན་སྦེ་འབད་ཞིནམ་དེ་ལས་ཏེ་སོང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་ཁོ་གིས་གུ་རུ་རིན་པོ་ཆེ་གི་ཏེ་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ཕྱག་ལཱ་གནང་ནི་འགོ་བཙུགསཔ་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་སྦེ་ཏེ་སྤྲུལ་པའི་སྐུ་ཟེར་མི་འདི་ཚུ་གི་མཛད་པ་འདྲ་མ་འདྲ་བསམ་གྱིས་མི་ཁྱབ་པ་སྦེ་སེམས་ཅན་གྱི་དོན་དག་ལུ་ཏེ་དེ་སྦེ་སྟོནམ་ཨིན་ཟེར་མི་འདི་ཚུ་ད་ཨ་ནི་སྦེ་ཡེ་ཤེས་སྐྱེ་དགོ་པས་ཟེར་ཞུ་ནི་ཨིན་ལགས། ད་ཨ་ནི་གི་སྐབས་ལུ་དོན་དག་ངོ་མ་འདི་ཏེ་ད་ཕྱི་ལྟར་དུ་འབདཝ་ད་ལུ་སེམས་ཅན་བསད་དེ་བརྡུང་གང་མེད་གོ་མེད་འབད་དོ་བཟུམ་སྦེ་ཚོར་ཡི། དེ་འབདཝ་ད་ལུ་ནང་ན་ལུ་ཏེ་ཨ་ནི་ད་བདུད་འདི་ཚུ་གིས་འདྲེ་འདི་ཚུ་གིས་འདྲེ་སྲིན་འབྱུང་པོ་འདི་ཚུ་གིས་ཏེ་འགྲོ་བ་མི་དང་སེམས་ཅན་གཞན་འདི་ཚུ་ལུ་གནོདཔ་བཀལ་ནི་གི་དོན་དག་ལུ་ཏེ་ཁོང་གི་ཁ་ཐུག་ལས་ཏེ་སྤྲུལ་པ་ཡོད་ནི་འདི་གིས་འདྲ་མ་འདྲ་སྦེ་སྤྲུལ་ཏེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་ཟེར་མས་པ། ཏེ་དུས་ཚོད་ཨ་ནི་གི་སྐབས་ལུ་ད་ཨ་ནི་གི་འདྲེ་དང་འབྱུང་པོ་འདི་ཚུ་གིས་ཏེ་གླིང་དཀར་སྟོད་ཀྱི་ས་ཆ་འདི་ནང་གི་དེ་ལས་ཏེ་འགྲོ་བ་མི་དང་རྟ་ནོར་སེམས་ཅན་འདི་ཚུ་ཚར་བཅད་དེ་གི་སྦེ་སྟོངམ་བཟོ་ནི་གི་དོན་དག་ལུ་དེ་ལས་ཏེ་རབས་བཅད་ནི་གི་དོན་དག་ལུ་ཁོང་གིས་རྟ་འབད་བ་ཅིན་རྟ་གི་གྲངས་སུ་འཛུལ། རྟ་སྦེ་སྤྲུལ། ནོར་འབད་བ་ཅིན་ནོར་གྱི་གྲངས་སུ་འཛུལ། ནོར་སྦེ་སྤྲུལ་ཏེ་གི་སྦེ་ད་ཨ་ནི་བཟུམ་གྱི་བདུད་དང་འདྲེ་ལེ་ཤ་ཨ་ནི་སྦེ་དངོས་ཅན་དང་དངོས་མིན་སྦེ་ད་ཨ་ནི་སྦེ་ཁ་བཏགས་ཏེ་ཡོད་པས་ཟེར་ཨིན་པས། ཏེ་འདི་གི་ནང་དོན་ཉིད་ལས་གུ་རུ་རིན་པོ་ཆེ་གིས་ལུང་བསྟན་མི་གི་ས་ཆ་འདི་ནང་ལུ་ཏེ་གནས་སྒོ་ཕྱེ་དགོ་ནི་འདི་གིས་ཏེ་མཛད་ཐངས་འདི་ག་དེ་སྦེ་མཛད་ནི་སྨོ་ཟེརཝ་ད་ལུ་ཁ་ཙ་ཡར་ལས་ཏེ་ཐོན་ཏེ་འབདཝ་སྨོ་ལགས། ད་ཨ་ནི་དང་འཁྲིལ་མཛད་ནི་གི་དོན་དག་ལུ་ད་གླིང་གི་མི་འདི་ཚུ་ལུ་ཁོང་གནས་སྐབས་ཅིག་ཁོང་གླིང་གི་མི་ཆ་ཁྱབ་ཁོ་ལུ་ཡིད་ཆེས་མེད་པ་ཁོ་ལུ་དད་པ་མེད་པ་སྦེ་བཟོ་ཞིནམ་ཁོ་འདི་ནང་ལས་ཐར་བཅུག་སྟེ་གི་སྦེ་ད་ས་གོ་འདི་ནང་ལུ་བཏང་བཅུག་ནི་གི་དོན་དག་ལུ་སྦེ་ཏེ་ཕྱག་ལཱ་གནངམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚེ་ཁོ་གིས་དང་པ་ར་དེ་ལས་ཏེ་གླིང་ལས་ཐག་མ་རིངམ་ཅིག་གི་ས་གོ་ནང་ལུ་ད་དཔོན་ཁྲོ་ཐུང་འབད་རུང་དེ་ལས་ཏེ་སྤྱི་དཔོན་འབད་རུང་ཁོང་ག་ར་གླིང་གི་དཔོན་འབད་ནི་འདི་གིས་དེ་ལས་ཁོང་ཆ་ཁྱབ་ཀྱིས་དེ་ལས་ཏེ་ནོར་བཞག་སའི་དེ་ལས་ཏེ་རི་ཁ་ལས་ཕར་ས་གོ་སྟོངམ་ནང་ཡོད་ཟེར་མས། ད་རེས་ནངས་པ་ང་བཅས་ར་གི་ཏེ་དཔོན་དང་སྐུ་འཁོར་འདི་ཚུ་གི་ནོར་འདུག་པ་སྨོ་ལགས། ཏེ་ནོར་དཔོན་ནོར་དཔོན་ཟེར་སོ་སོ་སྦེ་ར་འདུག་ལགས། ཨ་ནི་ཚུ་བཟུམ་སྦེ་ཁོང་ཆ་ཁྱབ་ཀྱི་ནོར་བདག་འཛིན་འབད་མི་གི་ཏེ་རི་ཁ་རྩྭ་ལེགས་ཤོམ་ཡོད་ས་ཆུ་ལེགས་ཤོམ་ཡོད་ས་ལུ་ནོར་འདི་ཚུ་གནས་སྤོ་ཡི་སྤོ་ཡི་སྦེ་འགྱོ་དགོཔ་ད་ལུ་ཏེ་ད་ཨ་ནི་ནང་ལུ་དང་པ་ར་གསེར་འོད་རི་ཟེར་མི་ཅིག་འདུག་ལགས། ད་ཡར་ས་གོ་གི་མིང་མས། ད་ཨ་ནི་ནང་ལུ་མགོ་འདྲེ་བསེ་ར་སྤུན་གསུམ་ཟེར་མི་འདི་ཏེ་དང་པ་ར་ཨ་ནི་འདི་བཏུལ་ཡི་ཟེར་ཨིན་མས་ལགས། ཨ་ནི་བསད་དེ་གི་སྦེ་འབད་ཞིནམ་ད་ཁོང་གི་པགས་ཀོ་འདི་ཚུ་བཤུ། ད་མདོར་བསྡུ་བ་ཅིན་ཨ་ནི་འདི་ཚུ་ནོར་སྦེ་སྤྲུལ་སྡོད་མི་ཚུ་བསད། རྟ་སྦེ་སྤྲུལ་འདི་ཚུ་བསད་པའི་ལོ་རྒྱུས་མས་ལགས། ད་ཨ་ནི་ཁོང་ཆ་ཁྱབ་ཀྱི་པགས་ཀོ་འདི་ཚུ་བཤུ་མགུ་ཏོ་འདི་ཚུ་བཏོག་འབད་ཞིནམ་དང་པ་ར་དེ་ལས་ཏེ་གཟུགས་ཁར་གྱོན་དགོ་ལགས། དེ་ལས་དུས་ཚོད་ཀྱི་ནུབ་མོ་ར་དེ་ལས་ཨ་ཁུ་སྤྱི་དཔོན་གྱིས་དེ་ལས་ཏེ་ནོར་བཞག་སའི་གི་ནོར་གྱི་ལ་ཡོད་ཟེར་མས། ད་ཨ་ནི་ནང་སོང་སྟེ་ཕྱི་ལྟར་དུ་འབད་བ་ཅིན་ཏེ་ཁོ་གིས་ཕྱི་རུ་ཨ་ནི་སྦེ་འགྱོ་ཡོད་ཞིནམ་ནོར་གྱི་ལ་ཁར་འགྱོ་ནོར་ཨརཝ་བརྐུ་ནོར་བསད་ཨ་ནི་སྦེ་ལོ་རྒྱུས་མས། ད་ཁོ་གིས་ཧེ་ད་འཚོལ་དོ་བཟུམ་སྦེ་ད་སྤྱི་དཔོན་གྱི་ནོར་གྱི་ལ་ཁར་སོང་འབད་ཞིནམ་ད་ཨ་ནི་གི་ནང་ན་ལུ་ཏེ་རེ་དོ་ར་དེ་ནང་ལུ་ཏེ་ནོར་གྱི་འདྲེ་དེ་ལས་ཏེ་རྒྱུ་འདྲེ་ཟེར་ད་ཨ་ནི་འདི་བོའུ་ཅིག་ཅིག་ལུ་སྤྲུལ་འདུག་ཟེར་ཨིན་མས་ལགས། ད་ཨ་ནི་འདི་ཁོ་གི་དོན་དག་ངོ་མ་འདི་ཨ་ནི་འདྲེ་འདི་བཏུལ་ནི་མས། དེ་འབདཝ་ད་ལུ་ལྟར་སྣང་ལུ་ཨ་ཁུ་སྤྱི་དཔོན་གྱི་དེ་ལས་ཏེ་ནོར་གྱི་ལ་ཁ་ལས་བོའུ་ཅིག་ཨརཝ་བརྐུ་བསད་པའི་གི་ཚུལ་གྱིས་སྦེ་ད་ཨ་ནི་གི་ཨརཝ་བརྐུ་སྟེ་གི་སྦེ་བསད་འབད་ཞིནམ་དེ་ལས་ཏེ་བོའུ་ཅིག་འདི་གི་པགས་ཀོ་དང་ད་ཨ་ནི་བཤུ། དེ་ལས་དེ་གི་གཟུགས་ཁར་གྱོན། ད་དེ་ལས་དྲོ་པ་ཁམས་ཅིག་ཁར་ལུ་དོ་རུང་ཨ་ཁུ་ཁྲོ་ཐུང་གིས་ཏེ་ཁོ་ཡང་དཔོན་འབད་ནི་འདི་གིས་ཁོ་གི་སྟ་རེ་ཡོད་ཟེར་སླབ་མས་ལགས། ད་གནམ་མེད་ས་མེད་རྟ་བཞག་ཟེར། ད་ཨ་ནི་གི་ས་གོ་ནང་སོང་འབད་ཞིནམ་དེ་ལས་ཏེ་ཁྲོ་ཐུང་གི་རྟ་གི་གྲངས་སུ་ལུ་དེ་ལས་ཨ་ནི་བདུད་ཏེ་རྟ་བདུད་སྟེའུ་ཚེ་ཟེར་མི་འདི་ད་ཨ་ནི་སྦེ་འདུག་ཟེར་མས། ཏེ་ངོ་མ་འདི་ཨ་ནི་བཏུལ་ནི་གི་དོན་དག་ལུ་ཨིན་རུང་ཁྲོ་ཐུང་གི་སྟ་རེ་ནང་ལས་རྟ་ཨརཝ་བརྐུ་ཡི་ཚུལ་གྱིས་སྦེ་འབད་ཞིནམ་ཨ་ནི་བསད་དེ་གི་སྦེ་འབད་ཞིནམ་ད་དེ་ལས་ཏེ་རྟ་གི་རྐངམ་ལ་བཞི་བདུད་གཏོར། དེ་ལས་ཨ་ནཱ་ལས་ཏེ་པགས་ཀོ་བཤུ། ཏེ་དེ་རྐངམ་ལ་ལྷམ་བཟུམ་སྦེ་བཙེམ་སྟེ་མདོར་བསྡུ་བ་ཅིན་རྟ་ཡང་བསད་ནོར་ཡང་བསད་འབདཝ་མ་ཚད་པགས་ཀོ་བཤུ་ཡར་ལུ་གཟུགས་ཁར་གོ་ལ་སྦེ་གྱོན། ཡར་ལུ་མགུ་ཏོ་ཁ་གི་ཤམ་སྦེ་བཙུགས། ཡར་ལུ་རྐངམ་གི་ལྷམ་སྦེ་བཙེམ་སྦེ་ད་ཨ་ནི་སྦེ་འགྱོ་ཡི་ཟེར་མས། ཏེ་དོན་དག་ངོ་མ་འདི་ཨ་ནཱ་ཡོད་མི་གི་འདྲེ་བདུད་གསུམ་འདི་དམ་ལུ་བཏགས་སྦེ་འབད་ཞིནམ་ཏེ་ཨ་ནི་སྦེ་འགྱོ་ཡི་ཟེར་ཨིན་པས་ལགས། ད་དེ་ལས་དོ་རུང་ཉིནམ་ཅིག་འབདཝ་ད་ལུ་ ད་ཏེ་བྱུ་རུ་འདི་གིས་དེ་ནི་འཕྱི་བ་ཟེར་སེམས་ཅན་འདི་ས་གི་འོག་ལུ་སྡོད་མི་ཨིན་པས། ཨ་ནི་འདི་ཚུ་ནང་ལུ་དེ་ལས་ཏེ་དེ་ཚུ་གི་སེམས་ཅན་ཨ་ནི་ཚུ་གི་གྲངས་སུ་དེ་ལས་ཏེ་ད་ཨ་ནི་མི་མ་ཡིན་འདི་ཚུ་ཞུ་སྟེ་གི་སྦེ་དེ་ལས་ཏེ་ལོག་སྟེ་གི་སྦེ་དེ་ལས་ཏེ་ཨ་ནི་བཟུམ་ཅིག་མས། ང་བཅས་ར་ད་ག་ཅི་ལོ་ཨ་ནི་རི་བོང་ཏེ་ང་བཅས་ཀྱིས་ཨ་ནི་ས་གི་འོག་ལས་བཏོན་ཞིནམ་ལས་སེམས་ཅན་ཨ་ནི་སྦེ་བསད་ཟ་ནི་འདུག་སྨོ་ལགས། ཨ་ནི་བཟུམ་བསད་ཟ་བའི་སྲོལ་ཡོད་དོ་མས། ཨ་ནི་གི་ཚང་བཅག་སྡོད་ཨིན་ཟེར་མས། ཏེ་དེ་ནང་ལུ་ཏེ་ཁོང་གི་ནང་ལུ་དེ་ལས་ཏེ་ཨ་ནི་མི་མ་ཡིན་འདི་ཚུ་དང་འདྲེ་དང་འབྱུང་པོ་འདི་ཚུ་ཞུ་ཞིནམ་ལས་གླིང་ལུ་གནོད་ནི་གི་དེ་ལས་ཏེ་ཉེན་ཁ་ཡོད་དོ་མས། ད་ཨ་ནི་བརྐོ་བའི་ཚུལ་གྱིས་སྦེ་ཚང་འདི་ཚུ་བརྐོ་སྟེ་ཨ་ནི་སྦེ་བའི་ཚུལ་གྱིས་སྦེ་འབད་ཞིནམ་རིམ་པ་བཞིན་དུ་སྦེ་གི་བརྐོ་སྟེ་གི་སྦེ་ཏེ་དེ་གི་ས་གོ་འདི་ཚུ་ག་ར་རྒྱུན་བཅད་དེ་གི་སྦེ་ཡར་ལས་མར་ས་རི་ར་ཆད་དོ་བཟུམ་སྦེ་ས་འདི་ཚུ་ག་ར་འོག་ལུ་རྡིབ་བཏང་སྟེ་གི་སྦེ་ད་ཨ་ནི་སྦེ་དེ་ནང་གི་འདྲེ་སྲིན་འབྱུང་པོ་འདི་ཚུ་དམ་ལུ་བཏགས་པའི་གི་ལོ་རྒྱུས་ཨིན་པས་ལགས། ད་དེ་ཚུ་གི་དུས་ཚོད་དེ་གི་སྐབས་ལུ་དེ་ལས་ཏེ་ཇོ་རུ་འདི་གིས་ཁོ་རའི་གི་དེ་ལས་ཏེ་ཨའི་འདི་ལུ་ཏེ་དོ་རུང་དེ་སྦེ་སླབ་ཅི་ཟེར་མས། ཨའི་ཟེར། རང་ཐག་རང་གིས་བཅད་དེ་གི་སྦེ་རང་གི་ལཱ་འདི་ཚུ་ག་ཅི་ར་འབད་རུང་ར་སྒྲུབ་རིམ་སྟོན་ནི་གི་དོན་དག་ལུ་ཐག་ཆོད་ཏོག་ཏོ་ཅིག་ག་ནི་མེད་པར་སྦེ་ཉག་ཉོག་དང་དེ་ལས་ཏེ་ཨིནམ་མནོ་ཅིག་ག་ནི་འབད་ནི་མེད། ཐག་ཆོད་པའི་གི་ལཱ་ཅིག་ག་ནི་འབད་ནི་མེད་པར་ཨ་ནི་སྦེ་སྡོད་མི་མི་འདི་ལེགས་ཤོམ་མེད་ཟེར་སླབ་མས། ཏེ་རོགས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་པ། རང་ཐག་རང་གིས་བཅད་དེ་གི་སྦེ་ར་འབད་འགྱོ་མི་འདི་དེ་ལས་ཏེ་གོང་དཔོན་གྱི་གསེར་ཐམ་དམར་ཐམ་ཐིའུ་ཨ་ནི་བཅའ་མི་འདི་བ་འདི་བཙན་ཟེར། ད་ང་བཅས་ར་གོང་དཔོན་འདི་ཚུ་གིས་དེ་ལས་རང་ལུ་བཀའ་ཤོག་ཨིན་རུང་ག་ཅི་ཨིན་རུང་དམར་ཐམ་ཅན་ཟེར། དེ་ལས་ཏེ་ཐིའུ་རྐྱབ་སྟེ་གནང་ད་པ་ཅིན་ཏེ་གནམ་མེད་ས་མེད་བཙན་དྲགས་མས་པ་སྨོ་ཤིག་ལགས་པ། ཏེ་རྒྱལ་པོའི་བཀའ་ཨིན་པས་ཟེར། རྒྱལ་པོའི་གི་ཐིའུ་ཨིན་པས་ཟེར། བློན་ཆེན་གྱི་ཕྱག་རྟགས་ཨིན་པས་ཟེར་སླབ་པའི་སྒང་ལས་ཡི་གུ་འདི་གནམ་མེད་ས་མེད་བརྗིད་ཅན་ཅིག་དང་བཙན་དྲགས་ཅིག་སྦེ་འགྱོ་ཡི་ཟེར། དེ་འོ་འདི་རང་གིས་རང་ཐག་བཅད་དེ་གི་སྦེ་ལཱ་འབད་བ་ཅིན་རང་གིས་རང་ཐག་རང་གིས་བཅད་དེ་གི་སྦེ་ལཱ་འབད་མི་འདི་གོང་དཔོན་གྱི་གསེར་གྱི་བཀའ་ཐམ་ལས་ད་ཨ་ནི་བཙན་ཟེར་སླབ་ནི་ཡོད་ཟེར་སླབ་མས། དེ་ལས་དེ་ར་མ་ཚད་རང་དབང་རང་ལ་ཡོད་པ་འདི་ཐོབ་དགོ་ཟེར། གསེར་ཁྲི་སྟོང་ལས་སྐྱིད་ཟེར། རང་ལུ་རང་དབང་ཡོད་པ་ཅིན་ག་ཅི་ར་འབད་རུང་རོགས་ལུ་རོགས་དང་འཁྲིལ་དགོ། རོགས་ཀྱི་དབང་ཚད་ནང་སྦེ་རོགས་ཀྱི་ཁ་ཉན་དགོ་པ་ཅིན་ཨ་ནི་འདི་ས་དང་ཕུ་ལས་ར་སྐྱིད་ཏོང་ཏོ་ཅིག་ར་མེད་ཟེར་མས། རང་དབང་ཐམས་ཅད་བདེ་བ་ཡིན། གཞན་དབང་ཐམས་ཅད་སྡུག་བསྔལ་ཡིན་ཟེར་གསུངས་ཏེ་འདུག། ཨ་ནི་བཟུམ་སྦེ་དེ་སྦེ་སྡོད་པ་འདི་རང་གི་རང་དབང་འདི་རང་ལུ་ཡོད་པ་ཅིན་ཐོབ་གོ་ས་སྦོམ་སྦེ་གསེར་ཁྲི་གི་སྟེང་ལུ་སྡོད་མི་འདི་བ་འདི་ཏེ་སྐྱིདཔ་ཨིན་ཟེར། བཞུགས་ནི་འདི་གསེར་ཁྲི་གི་སྟེང་ལུ་བཞུགས། རང་ལུ་རང་དབང་མ་པ་ལས་ར་མེད་པ་ཅིན་དབང་ཚད་མ་པ་ལས་མེད་པ་ཅིན་སྐྱིད་ཏོང་ཏོ་ག་ནི་མེད་ཟེར་མས། དེ་བ་འདི་རང་ལུ་རང་དབང་ཡོད་པ་ཅིན་ག་ཏེ་འགྱོ་རུང་འགྱོ་ཆོག་ཆོག། སྡོད་རུང་སྡོད་ཆོག་ཆོག། ཟ་རུང་ཟ་ཆོག་ཆོག། འཐུང་རུང་འཐུང་ཆོག་ཆོག་སྦེ་རང་གི་རང་དབང་འདི་རང་གི་ལག་པར་ཡོད་པ་ཅིན་ཐོབ་གོ་ས་གསེར་ཁྲི་གི་སྟེང་ལུ་སྡོད་མི་འདི་བ་འདི་སྐྱིད་ཟེར། འཇིག་རྟེན་ནང་ལུ་ཨ་ནི་སྦེ་སླབ་ནི་ཡོད། ཨ་ནི་བདེན་ར་བདེན་མས་སྨོ་ཤིག་ཨའི་ཟེར། ཁོ་ར་ཨའི་འདི་ལུ་སླབ་པའི་ལོ་རྒྱུས་མས། ད་ང་ལུ་དཔོན་འདི་མེད་ཟེར་མས། ང་བཅས་ར་མང་མི་གཉིས་རོགས་ཀྱི་གྲངས་སུ་ཡང་མི་ཚུད་པས། རོགས་ཀྱིས་ང་བཅས་ཨ་ནི་སྦེ་ཐག་བཅད་དེ་ང་བཅས་ལུ་དེ་ལས་ཏེ་མི་འདྲེ་མེད་པར་སྦེ་རོགས་ཀྱིས་ཨ་ནི་སྦེ་བཏོན་བཏངམ་མས། ད་ཧེ་མ་འབད་ཚེ་ཚར་གཅིག་ཨིན་པས། ད་ང་བཅས་འོ་སྐྱིདཔ་མིན་ནུག་སྨ་རེ་ཟེར། ང་བཅས་ཀྱིས་ང་ཇོ་རུ་ལུ་ཇོ་རུ་ང་ལུ་ལྟག་ལུ་དཔོན་ཟེརཝ་འདི་ང་ལུ་མེད་ཟེར། ཏེ་ངེ་གི་ལྟག་ལས་བཞུགས་མི་གི་དཔོན་མེད་པའི་སྒང་ལས་ད་དེ་ལས་ཏེ་ང་ག་ཅི་འབད་བ་ཅིན་དྲག་ག། གུ་ཅི་འབད་བ་ཅིན་དྲག་ག་ཟེར། ང་ཨ་ནི་འབད་བ་ཅིན་ཡར་ཐུགས་ཁར་ཕོག་མི་ཆེ་ག་ཟེར། ང་ཨ་ནི་ཅིག་འབད་ནི་སྦེ་ཨིན་ལགས་ཟེར་ཞུ་དགོ་ཟེར་མས། ལྟག་ལུ་དཔོན་ཡོད་པ་ཅིན་ག་ར་དང་འཁྲིལ་དགོ་ཟེར་མས། དེ་འབད་ནི་འདི་གིས་ང་ཇོ་རུ་ལུ་ལྟག་ལུ་དཔོན་མེད་ནི་འདི་གིས་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ག་ལས་བསྟུན་གྲོས་རྐྱབ་མི་དགོཔ་ཡར་སོ་ཡི་ཟེར་ཨིན་པས་ལགས། ད་ངེ་གི་འོག་ལས་འབངས་མི་སེར་མེད། ངེ་གི་འོག་ལས་ཉན་མི་མེད་ཟེར་མས། ཏེ་མེད་པའི་སྒང་ལས་ང་ས་ག་ཏེ་འགྱོ་རུང་གུ་ཏེ་འགྱོ་རུང་ར་མདོར་བསྡུ་བ་ཅིན་ག་ར་ངེ་གི་བྱམས་ཆེན་སྦེ་ལང་འོང་ཟེར་ཅི་རུང་ར་ང་ཡ་ང་བ་དང་བག་ཚ་བ་འདྲོག་དགོཔ་མ་པ་ལས་ར་མིན་འདུག་ཟེར་མས། རང་གི་འོག་ལས་ཡོད་པ་ཅིན་ཏེ་རང་གི་སྟབས་སྟོབས་ཡོད་པ་ཅིན་ཝའི་ད་ལྟོ་ར་གཞན་མི་ཚུ་གིས་དགྲ་ལངས་པ་ཅིན་ང་ཁོང་གི་སྲུང་སྐྱོབ་འདི་ག་དེ་སྦེ་འབད་ནི་ཨིན་ན་ཟེར་ཚ་གྱང་ལང་དགོ་ཟེར་མས། ཝའི་ད་ལྟོ་ར་གཞན་མི་ཅིག་འབད་བ་ཅིན་ཁོང་ཆ་ཁྱབ་མི་རང་མགོ་རང་འདྲོངས་མགུ་འདི་ག་དེ་སྦེ་བཏོན་ནི་ཨིན་ན་ཟེར་ཚ་གྱང་ལང་དགོ་ཟེར་མས། ད་ང་ལུ་རེ་མི་ངེ་གི་འོག་ལས་ག་ཡང་མིན་འདུག། དེ་འབད་ནི་འདི་གིས་ང་ལུ་དགྲ་ག་དེ་སྦེ་ལོང་མཐོང་རུང་ང་ལུ་ཚ་གྱང་ག་ནི་འབད་དགོཔ་མིན་འདུག་ཟེར་མས། དེ་ལས་བར་ན་ཀོ་ལེ་ཕར་ལུ་ང་ལུ་གཉེན་ཉེཝ་ཟེར་སྟབས་སྟོབས་ཟེར་འཆམ་མཐུན་ཟེར་ད་ལྟོ་ས་ཟེརཝ་འདི་ང་ལུ་མ་པ་ལས་ར་མེད་ཟེར་མས། ད་ཨ་ནི་མེད་པའི་སྒང་ལས་ང་གཉེན་ཉེཝ་གི་ངོ་སྲུང་ནི་དེ་ལས་སྟབས་སྟོབས་འཆམ་མཐུན་ རྟ་ལྟོ་ཚང་གི་ངོ་སྲུང་འབད་དགོ་ནི་གི་ག་ནི་ཡང་མིན་འདུག་ཟེར་མས་ང་ལུ། དེ་མེན་པ་ཅིན་ཏེ་གཉེན་ཉེ་བོ་བཟུམ་ཅིག་རྟག་ཏུ་འཆམ་མཐུན་ཅིག་ཡོད་པ་ཅིན་ཨའོ་ཁོང་གི་སེམས་ཁར་ག་དེ་སྦེ་ཕོག་ག་ཟེར། ཁོ་ལུ་ཆ་རོགས་ཅིག་འབད་མི་དགོ་ག་ཟེར། སྐྱིད་སྡུག་ཅིག་བལྟ་མི་དགོ་ག་ཟེར། ཨ་ནི་བཟུམ་གྱི་ངོ་སྲུང་འབད་ཕར་འབད་ཚུར་འབད་དེ་ར་ལུས་པས་ཟེར་མས། ཏེ་ང་ལུ་གཉེན་ཉེ་བོ་ཟེར་འདི་མེད། འཆམ་མཐུན་ཟེར་འདི་མེད། ད་ཨ་ནི་ག་གིས་ངོ་སྲུང་འབད་མི་དགོ་ནི་འདི་གིས་དེ་བ་ང་སྐྱིདཔ་ཅིག་མིན་འདུག་ཟེར་མས། ད་ང་བཅས་ར་མ་བུ་གཉིས་ལུ་རྒྱུ་ནོར་ལོངས་སྤྱོད་འདི་ཏེ་ང་བཅས་གཉིས་ལུ་ག་ནི་ཡང་མིན་འདུག་ཟེར་སླབ་མས། ས་གཞི་འདི་ག་ནི་ཡང་མིན་འདུག་ཟེར་ཨིན་མས། ད་དེ་འབད་ནི་འདི་གིས་ཏེ་དོ་རུང་ང་བཅས་གཉིས་ལུ་ཚ་གྱང་ཅིག་འདི་བྱུང་མས་ཟེར་སླབ་མས། ཨའོ་ད་ཧེ་མ་གི་ག་དེ་སྦེ་བྱུང་ག་ཟེར། ས་གཞི་རྒྱུ་ནོར་ལོངས་སྤྱོད་ཡོད་པ་ཅིན་ཧེ་མ་གི་འདི་བསྲུང་ནི་གི་སྡུག་བསྔལ། ནཱ་ལས་མར་ད་དེ་གི་བསག་ནི་གི་སྡུག་བསྔལ། དེ་ལས་རོགས་ཀྱིས་རྐུ་འབག་མི་ཆ་ག་མནོ་ནི་གི་སྡུག་བསྔལ་དང་ཨ་ནི་བཟུམ་སྟབས་མ་བདེཝ་ལེ་ཤ་ཡོད་ཟེར། དེ་ཚུ་ང་བཅས་ལུ་ཏེ་ག་ནི་ཡང་མིན་འདུག་ཟེར། ད་དེ་འབད་ནི་འདི་གིས་ང་བཅས་མ་ཕམ་གཉིས་པོ་སྐྱིདཔ་ཅིག་དང་ས་སྟེང་འདི་ནང་ང་བཅས་མ་ཕམ་གཉིས་པོ་སྟབས་བདེཝ་ཅིག་ག་ཡང་མིན་འདུག། ད་དེ་འབད་ནི་འདི་གིས་ང་བཅས་གཉིས་ཉིནམ་ག་དྲོ་ས་ས་ཆ་ག་ཏེ་སྐྱིད་ས་ཆུ་ག་ཏེ་ཧིང་སངས་ས་ཨ་ནི་གི་ས་གོ་འདི་ནང་ལུ་གནས་སྤོ་ཡི་སྤོ་ཡི་སྦེ་ང་བཅས་ར་མ་ཕམ་གཉིས་ཨ་ནི་སྦེ་འགྱོ་གེ་སྨོ་ཟེར། ད་ཨ་ནི་སྦེ་འགྱོ་སྡོད་པ་ཅིན་ང་བཅས་ར་གཉིས་ཀྱི་མི་ཚེ་མགུ་སྟོན། དེ་ལས་ང་བཅས་ར་གཉིས་ཀྱིས་ང་བཅས་ར་གཉིས་མི་ཚེ་སྐྱོང་མ་ཚུགས་མི་འདི་དོགས་པ་ག་ནི་ཡང་མིན་འདུག་ཟེར། དེ་འབད་ནི་འདི་གིས་ཨའི་ཁྱོད་ར་ཚ་གྱང་རྩ་ལས་ལང་མི་དགོ་སྨ་རེ་ཟེར། སེམས་ཁྲལ་མ་ལང་ཤིག་ཟེར། ཁྱོད་ཚ་གྱང་སྡུག་བསྔལ་མ་ལང་ཤིག་ཟེར། ད་ང་བཅས་གཉིས་ནཱ་ལས་གནས་སྤོ་སྟེ་གི་སྦེ་ས་གོ་སོ་སོ་ཅིག་ནང་འགྱོ་གེ་ཟེར། ཏེ་ཨ་ནི་སྦེ་ཇོ་རུ་འདི་གིས་ཨའི་འདི་ལུ་གནས་སྤོ་འགྱོ་ནི་གི་ཐག་བཅདཔ་ད་ལུ་ད་དེ་ལས་ཏེ་ཨའི་འདི་གིས་ལོག་ཚུར་དྲིས་ཟེར་མས། ད་ཁྱོད་འགྱོ་ས་འདི་ཡར་ང་ལྟཝ་ད་ལུ་རྨ་ཁོག་ཟེར་མི་འདི་ནང་ལུ་དེ་ག་ཏེ་ས་སྟོངམ་སྦེ་ས་སྟོང་རི་སྟོང་སྦེ་ཨ་ནི་བཟུམ་ནང་ལུ་ཨིན་ནི་འདི་གིས་མོ་གིས་སླབ་ཨིན་པས། ཨ་ཨིན་ན་འོང་སྟེ་ད་ཁྱོད་འགྱོ་ས་གི་ས་གོ་འདི་ཨིན་ནོ་ཤིག་ཟེར། ད་ཨིན་ན་ཨིན་པ་ཅིན་འདི་ཏེ་ད་ལམ་གྱི་རྒྱུས་ཆ་ང་ལུ་ཡོད་ཟེར། ད་ཨ་ནི་སྦེ་སླབ་འབད་ཞིནམ་དེ་ལས་ཁོང་ར་གཉིས་བསྟུན་གྲོས་རྐྱབ་སྦེ་འབད་ཞིནམ་ད་དེ་ལས་ཏེ་ལམ་འདི་དེ་ལས་ཏེ་འགྱོ་ས་ཅིག་ཡོད་དོ་མས། ས་ཡི་གི་དེ་ཁུག་ཅིག་ནང་ལས་སྦེ་ད་ཨ་ནཱ་ལས་སྦེ་འགྱོ་གེ་ཟེར་གསུངས་སྦེ་འབད་ཞིནམ་ཏེ་ནཱ་ལས་སྦེ་འགྱོཝ་ད་ལུ་ད་ཨ་ནི་གི་ལམ་ཁ་ལུ་ཏེ་མདོར་བསྡུ་བ་ཅིན་བླ་མ་དང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྔོན་གྱི་དུས་ལས་ཨ་ནི་སྦེ་སྨོ་ག་ཏེ་གུ་ཏེ་ལས་ཕར་ཁོང་ཆ་ཁྱབ་བྱོན་ཡར་སྦེ་ཡར་རི་གི་རྩེ་ལས་མར་སྦེ་མར་ཆུ་གི་མཐའ་མ་ཕར་སྦེ་ཕར་ས་སྟོང་རི་སྟོང་ག་ཏེ་རོགས་ཀྱི་མི་མ་ལྷོད་ས་གི་ས་གོ་སྟབས་མ་བདེ་ས་ལཱ་ཁག་ཡོད་ས་ལས་ཕར་ཁོང་གི་གནས་བཅའ་ལྷ་ཁང་མཆོད་རྟེན་འདི་ཚུ་བཞེངས་འབད་མི་ཚུ་ཏེ་མནོ་བསམ་བཏང་བལྟ་བ་ཅིན་ག་ར་ཨ་ནི་ཚུ་གི་དོན་དག་ལུ་ཨིན་པས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ཟེར་ཅི་རུང་ར་སྔོན་བྱོན་རྒྱལ་བ་གོང་མ་བླ་མ་འདི་ཚུ་གིས་ག་སྟབས་མ་བདེ་ས་ཡར་ལུ་ཆུ་གི་མཐའ་མ་ལས་ཕར་ལྷ་ཁང་དགོན་སྡེ་རྫོང་གཞིས་འདི་ཚུ་ཡར་ལུ་ཡར་རིའི་གུ་ལས་ཡར་ལུ་ས་སྟོང་རི་སྟོང་ལུངམ་ནང་ལས་ཕར་ཨ་ནི་བཞེངས་བཞག་མི་འདི་ཏེ་ཨ་ནི་འདི་ཚུ་ནང་གི་མི་མ་ཡིན་དང་འདི་ཚུ་གི་དེ་ལས་ཏེ་གནོད་པ་འདི་ཚུ་ཞི་ཐབས། དེ་ལས་མི་མ་ཡིན་འདི་ཚུ་གིས་ས་འདི་ཚུ་དབང་སྡོདཔ་ད་ལུ་ཏེ་ས་གཞི་འདི་ཚུ་ཚུར་འཕྱོག་ཁོང་ལས་དེ་ལས་ཏེ་དེ་ནང་ལུ་ལྷ་ཁང་དགོན་སྡེ་འདི་ཚུ་བཞེངས། དེ་ལས་ཏེ་དེ་གི་བྱིན་རླབས་འདི་གིས་སྦེ་འབད་ཞིནམ་སྐྱེ་འགྲོ་སེམས་ཅན་ལུ་གནོད་པ་མི་བཀལ་ནི་གི་ཐབས་ཤེས་འདི་ཚུ་ཏེ་སྟོན་གནངམ་མས། ཨ་ནི་བཟུམ་སྦེ་ད་ལྟོ་ཏེ་གེ་སར་རྒྱལ་པོའི་གི་སྤྲུལ་པ་ཨིན་མས། ཏེ་ཇོ་རུ་འདི་ཁོ་ར་ར་ཨིན་མས་སྨོ་ལགས། ད་ཨ་ནི་ཁོ་གིས་ཏེ་ཨ་ནི་སྦེ་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་བྱོནམ་ད་ལུ་ཏེ་ལམ་འདི་ད་ཨ་ནི་སྦེ་ག་ས་རྩུབ་ས་ག་ས་ཨ་ནི་སྟབས་མ་བདེ་ས་ག་ས་ཉེན་ཁ་ཡོད་ས་ཚུ་ས་ལས་ཕར་བྱོནམ་ད་ལུ་ཏེ་ལམ་འདི་གཞན་སོ་སོ་ཅིག་ཡོད་ཟེར་མས་པ། ཨིན་ན་འགྱོ་ས་གི་ལམ་འདི་བདེ་ཏོག་ཏོ་ཐང་ཨ་ནཱ་ལས་མ་འགྱོ་བར་ད་ཨ་ནི་ས་གི་དྲོད་ཁུང་ཅིག་ནང་ལས་སྦེ་འགྱོ་དགོ་མི་འདི་ད་ཨ་ནི་ནང་ལུ་ཆུ་འདུག་ཟེར་མས། ཆུ་སྦོམ་སྦོམ་ཡོད་ཟེར་མས་ཆུ་འདི། ཨ་ནི་ཆུ་གཙང་ཆུ་འདི་གི་ཕར་ལོགས་མ་ལུ་དེ་ལས་ཏེ་བྱག་ཡང་སྲིན་པོའི་གི་བྱག་འདྲོག་སི་སི་སྦེ་ད་ཨ་ནི་གི་ནང་ན་ལུ་དེ་ལས་ཏེ་སྲིནམོ་ཡོད་ཟེར་མས། སྲིནམོ་འདི་ཚུ་གིས་ཏེ་དེ་ཁར་མི་མ་ཡིན་ཁ་བཏགས་ཏེ་སྦེ་འགྲོ་བ་མི་འདི་ཚུ་གནམ་མེད་ས་མེད་མེད་ནི་འདི་གིས་ཡོད་མི་འདི་ཚུ་ཁོང་གིས་དངོས་སུ་སྦེ་ར་བཟུང་ཟ་སྟེ་གི་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡར་ཚ་ཆུ་ཕུ་འགྱོ་ས་གི་ལམ་ཁ་ལུ་སྤུ་ན་ཁ་གི་ཆུ་ཕུ་ཚ་ཆུ་འགྱོ་ས་གི་ལམ་ཁ་ལུ་རྡོ་ཨ་ནི་སྦེ་འདུག་སྨོ་ལགས། གཏམ་མེད་ཨ་ལུ་ཟ་ཟ་ཟེར་ཨ་ནི་ཚུ་གི་ལོ་རྒྱུས་སླབ་ནི་འདུག་པ། ད་ཨ་ནི་བཟུམ་སྦེ་ཏེ་སྔོན་གྱི་དུས་ལུ་ད་ཨ་ནི་སྦེ་བྱུང་བྱུངམ་སྦེ་ལོ་རྒྱུས་མས་ངོ་མ། ད་རེས་ནངས་པ་མི་འདི་ཚུ་གིས་ཏེ་བདེན་འཛིན་འབད་རུང་ཕར་ག་ཏེ་འོང་ནི་ཟེར། ལོ་སྟོང་ཕྲག་གི་ཧེ་མ་གི་ལོ་རྒྱུས་འདི་ད་རེས་ནངས་པ་དེ་ལས་ཏེ་མི་གིས་བདེན་འཛིན་འབད་རུང་བ་དོན་མེད། ཏེ་དང་ཕུ་དེ་སྦེ་ལོས་བྱུང་ད་བྱུང་། ད་ཨ་ནི་བཟུམ་སྦེ་དེ་ལས་སྲིནམོ་འདི་གིས་ཨ་ནི་སྦེ་ཨ་ལུ་འདི་སྐྱེ་རེ་སྐྱེ་ས་ཅིག་འདི་གིས་སྲོག་འཕྲོག་སྟེ་གི་སྦེ་ད་ཨ་ནི་སྦེ་བཟུང་ཟ་སྡོདཔ་ཨིནམ་འདི་ད་ཧ་གོ་ཞིན་ན་མཁྱེན་ཞིན་ན་སྦེ་ད་སྦེ་ཨ་ནི་བཏུལ་ནི་གི་དུས་ལུ་བབ་ཨིན་པས་ཟེར་ཐུགས་བཞེད་གནང་སྦེ་དེ་ལས་ཏེ་ཨ་ནི་ཆུ་འདི་གི་ནང་ན་ལུ་ ཏེ་ཆུ་འདི་ནང་ལུ་དེ་ལས་ཏེ་ཨའི་འདི་ཆུ་ཚུ་ཁར་བཞག་སྦེ་འབད་ཞིནམ་ཁོ་ར་ཨ་ནི་རྟ་རྟེའུ་ཚེར་མ་ཅིག་ཡོད་ཟེར་མས། ཨ་ནི་འཁྱིད་སྦེ་འབད་ཞིནམ་ཏེ་ཆུ་འདི་གི་ཕར་ལོགས་ལུ་ཏེ་རྫ་རོང་གནམ་མེད་ས་མེད་བྱ་ར་འདྲོག་སི་སི་སྦེ་ཨ་ནི་སྦེ་འདུག་ཟེར་སླབ་མས། ཨ་ནི་ནང་ལུ་ཕེབས་ད་ལུ་ཏེ་ཕི་ནང་ལུ་ཏེ་ཁོ་ཡང་ཉ་ང་བ་ས་ག་ནི་མེད་པར་ས་གོ་འདི་ནང་ལྷོད་པའི་སྒང་ལས་ཏེ་ཕི་ནང་སྡོད་མི་འདི་ཚུ་གིས་དེ་ལས་སྤྱིར་བཏང་གི་མི་འདི་ཁོ་མ་ཚུགས་པའི་སྒང་ལས་ཡང་ཁོ་ཡང་སྲིན་པོ་གི་རིགས་ཤ་ཟ་སྲིན་པོ་ཅིག་ར་ཨིནམ་འདྲས་ཟེར་མནོ་བསམ་བཏང་སྦེ་ང་བཅས་ར་ཆ་ཁྱབ་འབད་བ་ཅིན་བློ་ཕར་དང་ཚུར་སླབ་ད་ལུ་དེ་ལས་ཏེ་ཨ་ཕི་ནང་ལུ་སྲིནམོ་འདི་གིས་དོ་རུང་ཨ་ལུ་ཆུང་ཀུ་བཞི་ལྔ་དེ་ཅིག་གི་རོ་སྤུངས་མི་འབད་ཞིནམ་ཨ་ནི་འདི་ཚུ་ཟ་ཡི་ག་ར་འདུག་ཟེར་ཨིན་པས་ལགས། རོ་ཀོ་རི་རྐྱབ་སྤུངས་བཞག་སྦེ་ད་ཨ་ནི་ཨ་ལུ་ཆུང་ཀུ་གི་རོ་བཞི་ལྔ་དེ་ཅིག་ཏེ་མོ་ཨ་ནི་ཟ་ཡི་ཟ་ཡི་ག་ར་འདུག་ཟེར་མས། ཏེ་ཨ་ནི་ཇོ་རུ་གིས་དེ་ལས་ཏེ་མོ་ལུ་སླབ་ཡི་ཟེར་མས། ཡ་ཨ་ཞེམོ་ཟེར་སླབ་དོ་བཟུམ་སྦེ་ཨ་ཞེམོ་བུམོ་ལོ་100ཅིག་ལས་མི་ཆོད་ཟེར། ཁྱོད་ནཱ་ག་ཅི་འབདཝ་ཟེར། ཏེ་ང་ནཱ་ཨ་ནི་ཤ་ཟ་དོ་ཟེར་སླབ་ད་ལུ་ང་ལུ་མེ་ཅིག་ཧང་ན་མས་ཟེར། ང་ལུ་མེ་ཅིག་ཧང་ན། ཁྱོད་ཀྱིས་ང་ལུ་མེ་ཅིག་ཧང་བྱིནམ་བཟུམ་ཅིག་འབད་བ་ཅིན་ཁྱོད་དེ་ཚུན་ཚོད་ཡར་རྒྱུག་མར་རྒྱུག་སྟེ་གི་སྦེ་ཤ་འཚོལ་ཏེ་གི་སྦེ་ལཱ་ཁག་རྐྱབ་ཟ་དགོ་མི་ཟ་མི་དགོ་པར་ཁྱོད་ཀྱིས་ཤ་འདི་འཇམ་ཏོང་ཏོ་སྦེ་ཐོབ་ནི་གི་ཐབས་ཤེས་ཅིག་ང་གིས་སྟོན་གེ་ཟེར། ཏེ་ཁྱོད་ཀྱིས་ང་ལུ་མེ་འདི་བྱིནམ་བཟུམ་ཅིག་འབད་བ་ཅིན་ད་ཨ་ནི་ཐབས་ཤེས་འདི་ངེ་ནང་ཡོད་ཟེར་སླབ་ད་ལུ་ཏེ་དེ་སྦེ་འབད་བ་ཅིན་བཏུབ་ཟེར་སླབ་ད་ལུ་ཏེ་ཁྱོད་ནཱ་སྡོད་པོ་ཏེ་མོ་གིས་དྲིས་ཟེར་སླབ་མས། ཤ་ག་དེ་སྦེ་ཏེ་ཤ་འཇམ་ཏོང་ཏོ་སྦེ་ཐོབ་ནི་གི་ཐབས་ཤེས་ག་དེ་སྦེ་ཟེརཝ་ད་ལུ་ཁྱོད་ཨ་ནི་ཆུ་ཚུ་གི་ལོག་ཆ་རེ་གི་ས་གོ་འདི་ནང་ར་སྡོད་པ་ཅིན་ཁྱོད་ཀྱིས་རྩ་ལས་ཤ་མི་ཐོབ། དེ་འབདཝ་ད་ང་དང་གཅིག་ཁར་ལུ་འགྱོ་གེ། ཆུ་ཕར་གྱི་ལོགས་ལུ་འགྱོ་བ་ཅིན་ཁྱོད་ར་ག་དགའཝ་ཤ་གང་ལ་གང་འདོད་སྦེ་ཟ་ནི་གི་འདུག་སྨ་རེ་ཟེར། ང་ཡང་ཨ་ནི་སྦེ་ཟ་འོང་མི་ཟེར། དཀའ་ཚེགས་ག་ནི་མེད་པར་ཨ་ནི་སྦེ་ཐོབ་པས་ཟེར་སླབ་ད་ལུ་མོ་གིས་སླབ་ཡི་ཟེར་མས། ཏེ་ང་ཆུ་འདི་གི་ཕར་གྱི་ལོགས་ལུ་ཐོན་ནི་གི་ཐབས་ཤེས་རྩ་ལས་མིན་འདུག་ཟེར། ང་ལུ་དེ་གི་ལས་ཀྱི་ནུས་པ་འདི་ང་ལུ་མིན་འདུག། ང་ནི་ཆུ་འདི་ཕར་བརྒལ་རྩ་ལས་ར་འགྱོ་མི་ཚུགས་པས། ཏེ་ཁྱོད་ལུ་ཐབས་ཤེས་ཡོད་པ་ཅིན་ཏེ་ཁྱོད་ཀྱིས་ང་ཆུ་ཕར་ཁར་བཏོན་ད་ཨ་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་ད་མི་མ་ཡིན་ཟེར་མི་འདི་ཚུ་ཨ་ཙི་ཙི་རང་བཞིན་འདི་ཚུ་དྲང་པོ་ཚ་ཚི་ཅིག་ཡོད་ཟེར་མས་པ། མི་ཕྲའམ་བཟུམ་སྦེ་ང་བཅས་ར། ཏེ་ཡུདཔ་ཅིག་ཁ་ལས་ཁོང་གཉིས་ཏེ་བློ་ཕར་སླབ་ཚུར་སླབ་འོངམ་ད་ལུ་ཁོ་གི་སྒོ་བཞི་འདི་ནང་ལུ་ཏེ་མོ་ཐིམ་མི་ཤོང་། ཏེ་དེ་སྦེ་འབད་བ་ཅིན་ཡ་དེ་ལས་ཏེ་རྟ་གི་མཇུག་མ་གི་སྦེ་གི་ཐབས་ཡོད་ཟེར་སླབ་མས། ཨ་ནི་སྟོན་མི་ཤོང་། ད་ང་རྟ་འདི་ཁར་ཞོན། རྟ་འདི་འཁྱིད་གེ། དེ་ལས་ཏེ་ཁྱོད་ར་ཨ་ནི་ཐགཔ་འདི་ཅིག་ཨོལ་ལྐོག་ཁར་བཙུགས། རྟ་འདི་བཟུམ་ཅོག་ར་ཅིག་འབད་ར་ཅིག་ཁྱོད་རའི་གི་ལག་པར་ཤེས་སྦེ་འབད་སྨ་རེ་ཟེར། ད་ཨ་ནི་སྦེ་སླབ་ད་ལུ་མོ་གིས་ཨིནམ་འདྲས་ཟེར་མནོ་བསམ་བཏང་སྟེ་གི་སྦེ་ཏེ་རྟ་ཡི་མཇུག་མ་གནམ་མེད་ས་མེད་སྲ་ཀྲག་ཨིན་མས་སྨོ། དེ་ལས་ཏེ་ནུས་ཡོད་མི་ལྟོ་ཁོང་ལྟོ་ཚུགས་ནི་འདི་གིས་ཏེ་འདྲེ་དང་སྲིན་པོ་ཟེར་སླབ་སོ་ཅི་རུང་གནམ་མེད་ས་མེད་སྡུག་དྲགས་ཡང་མིན་འདུག་མས། དེ་ཚུ་ནུས་པ་གནམ་མེད་ས་མེད་མེད་པས། ཏེ་དེ་འབད་ནི་འདི་གིས་དེ་ལས་ཏེ་རྟ་ཡི་མཇུག་མ་གི་ཐགཔ་འདི་མོ་ཨོལ་ལྐོག་ཁར་བཙུགས་སྦེ་འབད་ཞིནམ་ཁྱོད་ར་གཉིས་ཤུལ་བདའ་ཤོག་སྨ་རེ་ཟེར། ད་ཨ་ནི་ཆུ་འདི་ནང་ལས་ཕར་སྦེ་དེ་ལས་ཏེ་འཁྱིད་འགྱོ་སྟེ་གི་སྦེ་ད་ཨ་ནི་བྱོནམ་ད་ལུ་དེ་ལས་ཏེ་ཕར་ཆུ་གི་སྦུག་ལྷོད་པའི་སྒང་ལས་དེ་ལས་ཏེ་ག་ཅི་ལོ་རྟ་འདི་ཁ་ཡར་ད་འཁྱིད་དེ། རྟ་འདི་ཁ་ཡར་ད་འཁྱིད་འགྱོ་བའི་སྒང་ལས་ཡར་ལས་ཆུ་གི་གཞུང་མར་ད་རྐྱབ་པའི་སྒང་ལས་ད་དེ་ལས་ཏེ་རྟ་གིས་ད་མི་གིས་ཡར་འཐེན་ཇོ་རུ་གིས་ཆུ་གིས་མར་འཐེན་པའི་སྒང་ལས་མོ་ཆུ་གིས་སྦེ་མར་འབག་སྟེ་གི་སྦེ་ཏེ་རྟ་གི་མཇུག་མ་འདི་གིས་ཕར་ཨོལ་ལྐོག་ནང་འཛུལ་ཏེ་གི་སྦེ་ཨོལ་ལྐོག་འདི་ཨ་ནཱ་ར་བཏོག་སྟེ་བཀོ་སྟེ་གི་སྦེ་འབད་ཞིནམ་དེ་ལས་ཏེ་མོ་འདི་ནང་ར་དེ་ལས་ཏེ་བསྒྲལ་ད་ཡི་ཟེར་ཨིན་མས་ལགས། དེ་ལས་ཏེ་ཕུངམ་འདི་ཆུ་གིས་འབག་སྟེ་གི་སྦེ་ཏེ་ཨ་ནི་སྦེ་སོང་ཡི་ཟེར་ཨིན་པས། དེ་ལས་ཚུར་ཚུར་ཁར་བྱོན་འབད་ཞིནམ་དོ་རུང་ནཱ་ལས་སྦེ་བྱོནམ་ད་ལུ་ཏེ་ཨ་ཕར་ས་གོ་ཅིག་ཡོད་པས་ཟེར་ཨིན་པས། ས་གོ་འདི་མིང་འདི་ཏེ་སྦྲུལ་སྒོ་ཟེར་ལགས། ས་གོ་སྦྲུལ་སྒོ་ཟེར། ད་ཨ་ནི་ནང་ལུ་མི་མ་ཡིན་གྱི་གངས་འདི་ཡོད་པས་ཟེར་མས། ད་ཨ་ནི་མེདཔ་བཟོ་ནི་གི་དོན་དག་ལུ་མི་མ་ཡིན་འདི་ཚུ་འདྲེ་སྲིན་གདུག་པ་ཅན་འདི་ཚུ་བཏོན་བཏང་ནི་གི་དོན་དག་ལུ་ད་འབདན་ཐེངས་མ་ཅིག་ད་ཨ་ནི་ནང་ལུ་སྡོད་དགོ་ནི་ཨིན་མས་ཟེར་ཐུགས་བཞེད་གནང་། ཨ་ནི་འདི་ཧ་ལམ་ཏེ་ཡར་གླིང་དང་ཐག་ཧ་ལམ་མ་རིང་ས་ཅིག་ཁར་ཨིན་ཟེར་སླབ་མས། ད་ལྟོ་ཁོ་ར་འཁྲུངས་ས་གི་ཨ་ནི་ནང་ལུ། ད་ཨ་ནི་ནང་ལུ་དེ་ལས་ཏེ་བདུད་ཁ་བསེ་རུ་ཟེར་འདི་ཨ་ནི་ཡོད་པས་ཟེར་མས། ཏེ་ཁོ་ཨ་ནི་ལས་ཡར་རྒྱུག་མར་རྒྱུག་དེ་ལས་ཏེ་སྐྱེ་འགྲོ་སེམས་ཅན་འདི་ཚུ་སྲོག་བཅད་དེ་གི་སྦེ་སྡོད་པས་ཟེར་མས། ད་ཨ་ནི་འདི་བཏུལ་ར་བཏུལ་དགོ་པས་ཟེར་ཐུགས་བཞེད་གནང་མི་ཤུལ་ཏེ་དེ་ནང་ལས་ཕར་འགྱོཝ་ད་ལུ་ལམ་འདི་གནམ་མེད་ས་མེད་ལམ་ལཱ་ཁག་འདུག་ཟེར་མས་པ། ལམ་དོག་དྲགས། དེ་འབད་ནི་འདི་གིས་ད་ཁོ་གིས་དོ་རུང་ཇོ་རུ་གིས་ཁོ་རའི་གི་ཡུམ་འདི་ལུ་ཡ་ཨ་མ་ཟེར། ཁྱོད་ར་ཤུལ་བདའ་འགྱོ་གེ་སྦེ་ཤོག་སྨ་རེ། ང་ཧེ་མ་ཚ་ངེས་ཏེ་འགྱོ་འགྱོ་ཞིན་ན་སྦེ་ལམ་སྟབས་བདེཝ་ག་དེ་སྦེ་འདུག་ག། ལམ་ཐད་ག་མི་ཐད་ཨ་ནི་འདི་ཚུ་བལྟ་སོང་གེ་ཟེར་གསུངས་འབད་ཞིནམ་ཁོ་ར་ཧེ་མ་ཚ་ངེས་ཏེ་བྱོན་སོ་ཡི་ཟེར་ཨིན་པས། ད་ཁོ་ནཱ་ལས་ཕར་ལུ་ཨ་ནི་ལམ་འདི་བདའ་སྟེ་གི་སྦེ་བྱག་འདི་ནང་ལས་ཕར་བྱོན་པ་ཅིན་བདུད་འདི་གིས་ཕར་ལས་ཚུར་ད་གནམ་མེད་ས་མེད་ཁ་གནམ་བཟུམ་སྦེ་བགྱང་། མཆེ་བ་རི་རབ་བཟུམ་སྦེ་བརྩིགས་ཏེ་གི་སྦེ་ད་ཨ་ནི་སྦེ་མཆོང་འོང་དེས་ཟེར་ཨིན་པས་ལགས། དེ་གི་སྐབས་ལུ་ཇོ་རུ་འདི་གིས་ནང་སེམས་ཁོག་ལས་ལྷ་དང་བླ་མ་ལུ་གསོལཝ་བཏབ་སྟེ་གི་སྦེ་འབད་ཞིནམ་ད་ཁྱོད་ཨ་ནི་ཀོ་ཕྲེང་ཟེར་མི་ཅིག་འདུག། ད་འདོམ་80ཟེར་མི་ཨ་ནི་གི་ཁ་ལུ་ལྕགས་ཀྱུ་ཅིག་བཏབ་སྟེ་གི་སྦེ་ནཱ་ལས་ཕར་བཏངམ་ད་ལུ་ཐམ་ཕྲང་ས་ར་ལྕགས་ཀྱུ་འདི་གིས་ཨ་ནི་བདུད་འདི་གི་སྙིང་ཁ་ལུ་ཕོག་སྟེ་གི་སྦེ་ཏེ་ཕར་བཏབ་ཞིནམ་དེ་ལས་ཏེ་ཚུར་འཐེན་བཏངམ་ད་ལུ་དོན་ཧིང་དང་འདྲ་ལྕགས་ཀྱུ་འདི་གིས་ཚུར་འཐེན་བཏང་སྟེ་གི་སྦེ་ཏེ་ཁོ་ཡང་དཀའ་ཚེགས་ག་ནི་མེད་པར་སྦེ་དེ་ལས་དེ་ནང་ལུ་བསྒྲལ་ད་ཡི་ཟེར་ཨིན་པས་ལགས། དེ་ལས་བསྒྲལ་བ་མ་ཚད་ཁོ་ཤ་དང་ཁྲག་འདི་གིས་དེ་ལས་ཏེ་བླ་མ་མཁའ་འགྲོ་ཆོས་སྐྱོང་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པ་ལུ་དེ་ལས་མཆོད་པ་ཕུལ། ཤ་ཁྲག་གི་གཟུགས་འདི་གི་རྣམ་ཤེས་འདི་ཏེ་དག་པའི་ཞིང་ཁམས་དུ་དྲངས་སྦེ་འབད་ཞིནམ་ད་དེ་ལས་ཏེ་དཀའ་ཚེགས་མེད་པར་ཏེ་བདུད་ཀྱི་གཙོ་བོ་འདི་ཁོ་ཨིན་དོ་མས། ཨ་ནི་གི་ས་གོ་འདི་ནང་གི་མི་མ་ཡིན་གྱི་གཙོ་བོ་འདི། ད་དེ་ལས་ཏེ་ད་ཨ་ནི་གི་དེ་ལས་ཡུམ་འདི་དེ་ལས་ཏེ་འཁྱིད་སྦེ་འབད་ཞིནམ་ད་ཨ་ནི་སྦྲུལ་མགོ་ཟེར་མི་འདི་གི་རི་འདི་དེ་ལས་ཏེ་རི་གི་བཟོ་ལྟ་ར་སྦུལ་གྱི་མགུ་ཏོ་བཟུམ་སྦེ་འདྲོག་སི་སི་སྦེ་ཡོད་ཟེར་མས་རི་འདི། ད་ཨ་ནི་གི་རྩ་བ་ལུ་ཐང་ཡོད་པས་ཟེར་མས་ཏེ། ད་ཨ་ནི་རི་འདི་གི་རྩ་བ་གི་ཐང་འདི་ནང་ལུ་དེ་ལས་ཏེ་སྒར་འདི་ཨ་ནི་ཁར་བཅའ་སྦེ་ད་འབདན་ང་བཅས་གཉིས་ང་བཅས་མ་བུ་གཉིས་ཁྲལ་ཐེངས་མ་གཅིག་ཨ་ནཱ་སྡོད་ནི་ཨིན་སྨ་རེ་ཟེར་གསུངས་མི་ཤུལ་ཏེ་སྒར་འདི་ཨ་ནི་ཁར་བཅའ་སྦེ་བཞུགས་ཅི་ཟེར་མས། ད་དེ་ལས་ཏེ་ཨ་ནཱ་སྡོད་པའི་སྒང་ལས་འཚོ་བ་འདི་ག་དེ་སྦེ་སྟོན་ནུག་ཟེར་སླབ་པ་ཅིན་དེ་ལས་ཏེ་ཤ་བདའ་སྟེ་གི་སྦེ་ཡར་ཡར་ལ་ཁར་འགྱོ། ཤཝ་ཕོ་མོ་ཡོད་ཚད་ཅིག་དེ་ལས་ཏེ་ཁོ་སྟོབས་ཤུགས་ནུས་པ་ཡོད་ནི་འདི་གིས་དེ་ལས་ཏེ་མདའ་རྐྱབ་འབད་མི་དགོ་པར་ཤཝ་གིས་མཆོངམ་ད་ཁོ་གིས་མཆོང་སྟེ་གི་སྦེ་རྐངམ་དང་ལག་པ་ལས་ཤེད་བཟུང་སྟེ་གི་སྦེ་བསད། ཏེ་ཡར་ལུ་རོགས་ཁར་ཤེད་རྡོ་བཏབ། རོགས་འདི་ཚུ་འབད། ད་དེ་ལས་ཏེ་དེ་གི་རི་དྭགས་ཨ་ནི་སྦེ་འདུག་ཟེར་སླབ་མས། དེ་བཟུམ་སྦེ་དེ་ལས་རྒོད་པོ་ཟེར་དོ་རུང་དེ་ནང་ལུ་ཏེ་གཅན་གཟན་དང་རི་དྭགས་གཞན་མི་བཟུམ་སྦེ་དེ་ཚུ་ཡར་ལུ་རྡོ་གིས་བརྡུང་བསད། དེ་ལས་ཏེ་རི་དྭགས་སྤྱང་ཀི་ད་ཨ་ནི་གནམ་མེད་ས་མེད་ད་ལྟོ་ཡང་རྒྱ་ནག་ལུ་འདུག་པ་སྨོ་ལགས། བོད་ལུ་འདུག་པ། ཨ་ནི་རི་ཁ་ལས་འོང་མི་གི་རྟ་ཅིག་འདུག་པ་ལགས། ད་གནམ་མེད་ས་མེད་གཟུགས་སྦོམ་སྟོབས་ཤུགས་ནུས་པ་སྤུ་ཁ་འདི་ཚུ་མ་འདྲཝ་སྦེ། ད་རེས་ནངས་པ་ང་བཅས་ཀྱིས་མཐོང་མས་ལགས། ཨ་ནི་ང་བཅས་ཀྱི་ཏེ་ད་ཨ་ནི་ཡུ་ཊུབ་འདི་ཚུ་དང་ག་ཅི་ནང་ཚུ་ནང་ཡང་ཐོན་ནི་འདུག། ཨ་ནི་འདི་ཚུ་ཏེ་ཐབ་ཀོ་ཞགཔ་བཙུགས་ཏེ་གི་སྦེ་བཟུང་། དེ་ལས་ཏེ་རི་དྭགས་འདི་ཚུ་ད་ཨ་ནི་སྦེ་བསད་ཟ་པགས་ཀོ་རྩིགཔ་མདོར་བསྡུ་བ་ཅིན་ཤ་གིས་སྦེ་རྩིགཔ་བརྩིགས། དེ་ལས་ཏེ་སྐོར་ར་རྐྱབ་སྟེ་གི་སྦེ་མགུ་ཏོ་གི་རོ་ར་བ་སྦེ་བཀོ། ཁྲག་གི་མཚོ་འདི་ཚུ་འཁྱིལ། ཏེ་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་ཡར་དང་མར་འགྱོ་མི་གི་མི་ཐོན་རུང་བཟུང་ས་ཡི་ཚུལ་གྱིས་སྦེ། དེ་ལས་ཏེ་བཙོན་བཟུང་། དེ་ལས་ཏེ་མི་ཤ་ཐོབ་ཚད་ཅིག་མི་གི་ཤ་ཐོབ་མི་གི་ཤ་ར་ཟ་ཡི་ཧུང་སྦེ། དེ་ལས་ཏེ་མི་གི་ཁྲག་འཐུང་། མི་གི་པགས་ཀོ་འདི་ཚུ་ཤུགས་ལྡན་སྦེ་བཏིང་། དེ་ལས་ཏེ་མི་གི་རོ་འདི་ཚུ་ག་ཡི་མནོ་ས་ལས་ཕར་བཀྲམ་སྟེ་གི་སྦེ་འབད་ང་ལས་ཨ་ནི་ཐང་འདི་ནང་ལུ་གཞན་འདི་མི་འདི་ཕར་བཞག་ཟེར་སླབ་མས། ལྷ་དང་འདྲེ་འདི་ཚུ་གིས་མཐོང་རུང་ཡིད་ཆེས་ཏེ་གི་སྦེ་ལྷ་འདྲེ་གཞན་གྱིས་མི་ཟ་མི་འདི་ཚུ་གིས་གཅན་གཟན་དང་འདི་ཚུ་དུད་འགྲོ་སེམས་ཅན་གཞན་མི་ཟ་ཟེར་མས། གཞན་ཟ་མི་འདི་ཚུ་གིས་མི་མི་ཟ་ཟེར་མས། ཇོ་རུ་འདི་གིས་ཡོད་ཚད་ཅིག་མཐོང་ཚད་ཅིག་བསད་ཟ། པ་སེམས་མི་འགྱོ་མ་འདི་རོ་ག་ཁྱབ་ཤེས་སྦེ་བཀོ་སྦེ་ད་ཨ་ནི་སྦེ་སྡོད་པའི་ངང་ལས་དེ་ནང་ཡོད་མི་གི་ལྷ་དང་འདྲེ་འདི་ཚུ་ཡིད་ཆེས་ཏེ་གི་སྦེ་ཏེ་འདྲེ་ངོ་མ་འདི་ཅིག་བཏུལ་ད་ཡི་ལྷག་འགྱོ་ཡོད་མི་འདི་ཚུ་ཁོ་ཐག་འདྲོག་སྟེ་གི་སྦེ་ཏེ་ཨའོ་ང་བཅས་བ་འདི་སྟོབས་དང་ནུས་པ་ཁོ་ཆེ་ཟེར། ང་བཅས་ཨ་ནི་སྦེ་ཤ་ཁྲག་ལུ་ཨ་ནི་སྦེ་འབད་མི་ཨིན་ས། ཁོ་འདི་ང་བཅས་བ་ངོ་མ་ཟེར་ང་ལས་དེ་ནང་ཡོད་མི་གི་ལྷ་དང་འདྲེ་གཞན་མི་འདི་ཚུ་ཟིལ་གྱིས་གནོན་ནི་གི་ཐབས་ཤེས་ཨིན་པས། ད་ཨ་ནི་སྦེ་ཡིད་ཆེས། ད་དེ་ལས་ཏེ་ཤ་ཟ་སྲིན་པོ་ལྟ་བུ་ན་བུ་ར་ཤ་ཚ་ཏོམ་ཁྲག་ཚ་ཏོམ་ཟ་སྡོད་དགོ་མི་གི་སྲིནམོ་འདི་ཚུ་ཁམས་ལུ་ལོག་སི་སི་སྦེ་འགྱོ་ཁོ་ཐག་སྟེ་གི་སྦེ། ད་དེ་ལས་གཞན་འདི་ཕར་བཞག། སྣང་སྲིད་ལྷ་སྲིན་སྡེ་བརྒྱད་འདི་ཚུ་ཁོ་གི་འབད་བཞག་འདི་དང་ཁོ་གི་ཨ་ནི་ཤ་དང་ཁྲག་བསད་བཟུང་། དེ་ལས་ཏེ་ཁོ་གི་དེ་དྲག་ཤུལ་འདི་ལུ་བལྟ་སྟེ་གི་སྦེ་སྣང་སྲིད་ལྷ་སྲིན་སྡེ་བརྒྱད་འདི་ཚུ་ནང་སེམས་ཁོག་ལས་འཇིགས་ཟིང་ཟེར་སྐད་ཟིང་ཟེར་ཅིག་བཏང་དགོཔ་ཐོན་ཡི་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ཏེ་ཨ་ནི་སྦེ་ཏེ་འདྲ་མ་འདྲ་ཅིག་འབད་དེ་གི་སྦེ་ད་ཨ་ནི་ནང་ལུ་བཞུགས་ཡི་ཟེར་ཨིན་པས་ལགས། ད་ཨ་ནི་སྦེ་དེ་ནང་ལུ་ཁོ་གིས་མཐོང་རེ་མཐོང་ཚད་ཅིག་བསད་ཟ་གང་མེད་གོ་མེད་ལེ་ཤ་འབད་ང་ལས་སྟོབས་དང་ནུས་པ་བསམ་གྱིས་མི་ཁྱབ་པ། ད་ཨ་ནི་སྦེ་གཅན་གཟན་སྟག་དང་དོམ་ཨིན་རུང་རྐངམ་ལག་པ་ལས་བཟུང་། ཤཝ་ཨིན་རུང་མཆོང་། ཨ་ནི་སྦེ་བསད་བསད་པའི་བསད་ཐངས་ངས་མ་ཤེས་ལས་རོ་ཨིན་རུང་འབད་རྐང་ལས་ཨིན་རུང་བརྡབ། ད་ཨ་ནི་སྦེ་འབད་སྒང་ལས་ མི་འདི་ཚུ་གིས་ལོ་རྒྱུས་གོ་ཡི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 ་སྦེ་ངང་ལས་པའོ། ད་འབདན་ཇོ་རུ་འདི་མ་འདྲཝ་ཅིག་ར་ཡར་སོ་ལོ། ང་བཅས་དེ་གི་ས་གོ་ནང་འགྱོ་རུང་ཁོ་གིས་བསད་ཟ་ནི་གི་ཉེན་ཁ་འདུག། བཟུང་སྟེ་གི་སྦེ་འོག་ཁང་ནང་ལས་ཕར་བཙོན་ཁང་ནང་བཙུགས་བཞག་ནི་གི་སྡུག་བཅུག་ནི་གི་ཉེན་ཁ་འདུག་ཟེར་ཞིནམ་ད་ཨ་ནི་ཁོང་མ་བུ་གཉིས་བཞུགས་སའི་གི་ས་གོ་འདི་ནང་ལུ་མི་ཕུད་རྡོག་ཅིག་ར་འགྱོ་ནི་ཕར་བཞག། དེ་ལས་ཏེ་བྱ་དང་བྱི་ཅུང་ཡང་གཅན་གཟན་ཁོག་ཟེར་མེདཔ་སྦེ་ལོ་ཕྱེད་དང་གཉིས་དེ་ཅིག་ཨ་ནེམ་ཅིག་ཡར་སོ་ཡི་ཟེར་ཨིན་པས་ལགས། ཏེ་ལོ་ཕྱེད་དང་གཉིས་ཨ་ནི་གི་སྦྲུལ་མགོ་ཟེར་མི་གི་རི་འདི་གི་ཉེ་འདབས་ལུ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས། ད་དེ་གི་སྐབས་ལུ་དེ་ལས་ཏེ་གླིང་དང་དེ་ཚུ་ཏེ་དེ་ལས་འགྲོ་འགྲུལ་རྒྱུན་ཆད་ས་གོ་གཞན་མི་དེ་ཚུ་ནང་ཏེ་ཕར་བཞག། ཏེ་དེ་གི་སྐབས་ལུ་དེ་ལས་ཏེ་གླིང་དཀར་སྟོད་ལུ་གླིང་གི་བླམ་དེ་ལས་གླིང་གི་བླམ་ཆོསཔ་དེ་ལས་ཏེ་གླིང་གི་ལུ་ཡོད་མི་གི་མོམ་མཁནམ་དེ་ལས་ཏེ་རྩིསཔ་དེ་ལས་ཏེ་ཕམ་རྒས་ཤོས་ཨིན་རུང་ག་ཅི་ཨིན་རུང་ཏེ་མི་མནོ་ཤེས་བསམ་ཤེས་གཡུས་ཁ་གི་གོ་ཤེས་ཉན་ཤེས་ཨ་ནི་ཚུ་ག་ར་གི་སེམས་ཁ་ལུ་དེ་ལས་ཏེ་ཁོང་གི་ཐུགས་ཁ་ལུ་བཟུམ་ཅིག་སེམས་ཁ་ལུ་བཟུམ་ཅིག་ཁ་ལས་མར་ལུ་རྟགས་མཚན་ངན་པ་ལེ་ཤ་འཆར། དེ་ལས་ཏེ་རྨི་ལམ་འདི་ཚུ་ངན་པ་སོགས་ལེ་ཤ་མཐོང་མི་སྒང་ལས་ཏེ་ག་ར་གི་སེམས་ཁར་སྟབས་ཅིག་སྦེ་ཨའོ་ཨ་ནི་ཇོ་རུ་འདི་གི་གནོད་པ་ར་ཨིན་མས་སྨ་རེ་ཟེར། ཇོ་རུ་འདི་གིས་ང་བཅས་ཀྱི་གཡུས་ཀྱི་རི་མགོ་ལུ་དེ་ལས་ཨ་ནི་བཟུམ་འདྲ་མ་འདྲ་ཡོད་ཚད་ཅིག་འབད་ནི་འདི་གིས་ད་ཨ་ནི་གི་གནོད་པ་ཅིག་ཨིན་པས་ཟེར། ལྷག་པར་དུ་རྨི་ལམ་གྱི་ནང་ན་ལུ་ཁོ་གིས་ལས་སྟོན་ཏེ་ཨིན་ཟེར་མི་གི་རྟགས་མཚན་ལེ་ཤ་བྱུང་མི་སྒང་ལས་གླིང་ལུ་ཡོད་མི་གི་བླམ་ཆོསཔ་དེ་ལས་མོམ་མཁནམ་རྩིསཔ་ཨ་ནི་འདི་ཚུ་གིས་ག་ར་ཤེསཔ་མཐོངམ་ཚུ་མནོ་བསམ་བཏང་ཡི་ཟེར་མས་ཝའི། ཨ་ནི་ད་ཁོ་ཇོ་རུ་འདི་ལྷ་ཡི་གི་བུ་ཅིག་སྦེ་དེ་ལས་ཏེ་ལྷ་ཡི་གི་སངས་རྒྱས་ཀྱི་སྤྲུལ་པ་ཅིག་དེ་ལས་ཏེ་ང་བཅས་ཀྱི་འཛམ་བུ་གླིང་ནང་ལུ་བྱོན་ཅི་མས་པ། ད་ལྷ་འདི་བདུད་སྦེ་ལུ་འགྱུར་སོ་ལོ་ཟེར། ད་ཁོ་གིས་སྐྱེ་འགྲོ་སེམས་ཅན་ཆ་ཁྱབ་ལུ་བདེ་བ་དང་སྐྱིད་པ་འདི་བྱིན་ནི་འདི་ཕར་བཞག། ད་དེ་ཚུ་གི་བདེ་སྐྱིད་འདི་ཚུ་འཕྲོག་སྟེ་གི་སྦེ་མཐོང་རེ་མཐོང་ཚད་ཅིག་བཟུང་ཤ་ཚ་ཏོམ་སྦེ་ཟ། ཁྲག་ཚ་ཏོམ་སྦེ་འཐུང་སྟེ་གི་སྦེ་ཤ་ཟ་སྲིན་པོ་འདི་ཁོ་ལྷག་པས་ཟེར། ཤ་ཟ་སྲིན་པོ་མངོན་སུམ་སྦེ་འཛམ་བུ་གླིང་ནང་ལུ་དེ་ལས་ཏེ་འགྲོ་བ་མིའི་གཡུས་ཁ་ལུ་འོང་དོ་བཟུམ་ཅིག་ཡར་སོ་ལོ་སྨ་རེ་ཟེར། ད་ཁོ་ལུ་འདི་ག་གིས་ལཱ་མི་ཁེལ་བས་ཟེར། ཁོ་བསྒྲལ་བཏང་ད་གེ་ཟེར་བ་ཅིན་ཁོ་ལུ་ལཱ་ཁེལ་མི་གི་མིན་འདུག་ཟེར། ད་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་ཟེར་ཏེ་ད་ཨ་ནི་སྦེ་ཏེ་ཐབས་ཤེས་སྟོན་ལོ་རྒྱུས་ཡར་སླབ་མར་སླབ་སྟེ་གི་སྦེ་ཏེ་སྡོདཔ་ཨིན་ཟེར་ཨིན་མས། ད་དུས་ཚོད་དེ་གི་སྐབས་ལུ་དོ་རུང་ཏེ་གླིང་འདི་ཚུ་གིས་ཁོ་ལུ་འཐབ་རྩོད་བྱེད་ནི་གི་དོན་དག་ལུ་ཏེ་ད་ཨ་ནི་སྟག་རོང་གི་སྡེ་ཚན་ནང་ལས་ཨ་ཁུ་ཁྲོ་ཐུང་གི་སྡེ་ཚན་ནང་ལས་དེ་ལས་ཏེ་ཤ་དང་མི་གི་དེ་ལས་ཏེ་ཡོད་དོ་མས། ཏེ་ཁྲོ་ཐུང་དཔོན་འབད་ནི་འདི་གིས་དེ་ལས་ཏེ་ཁྲོ་ཐུང་གི་འོག་ལས་དང་ཕུ་སྦེ་དཔོན་ཚུ་གི་འོག་ལུ་ཤ་རོ་གི་སྡེ་ཚན་ཟེར་འདུག་སྨོ་ལགས། ང་བཅས་འབྲུག་རྒྱལ་ཁབ་ནང་འདུག་ལགས། ཨ་ནི་བཟུམ་སྦེ་ཁྲོ་ཐུང་དཔོན་འབད་ནི་འདི་གིས་དཔོན་གྱི་འོག་ལུ་དཔོན་གྱི་ཤ་བསད་མི་ཤ་དང་མི་གི་ཏེ་སྡེ་ཚན་ཡོད་པའི་གི་ནང་ན་ལས་ཏེ་ཁོང་ཤ་རོ་བདུན་འབད་མི་ཅིག་ཏེ་རི་ཁ་ལས་ཕར་སྦེ་ཤ་བདའ་འགྱོཝ་ད་ལུ་ཏེ་མར་ཁོ་གི་ས་གོ་འདི་ནི་མ་འོང་ཟེར་མི་ཇོ་རུ་འདི་ཟེར་ཨིན་རུང་ཡར་རི་ཁ་ལས་མར་སྦེ་ཤ་བདའ་འགྱོཝ་ད་ལུ་ད་དེ་ལས་ཏེ་དེ་ཚེ་ཕྱི་རུ་ཤ་འདི་མ་ཐོབ་པར་དེ་ལས་ཁོང་ཨ་ནི་ནང་ལུ་ནགས་ཚལ་ཅིག་ཡོད་པས་ཟེར་མས། ཏེ་ཨ་ནི་ནང་ལུ་གནསཔ་འདི་ཨ་ནི་ནང་ལུ་བཅའ་སྡོད་དོ་མས། སྡོདཔ་ད་ལུ་དེ་ལས་ཏེ་ཇོ་རུ་གིས་དེ་ལས་ཏེ་འདི་ནང་གི་གཡུས་འདི་ནང་གི་ས་གོ་འདི་ནང་གི་དེ་ལས་ཏེ་གནསཔ་འདི་མི་ནག་རྟ་ནག་ཟེར་མི་ཅིག་མི་ཡང་གནགཔོ་རྟ་ཡང་གནགཔོ་ཨིན་ཟེར་མས། ཨ་ནི་ཁར་ཞོན་མི་གི་ཏེ་གནསཔ་འདི་ཡོད་པས་ཟེར་མས། ཨ་ནི་གནསཔ་འདི་མར་བཀུག་སྦེ་ཞིནམ་ཡ་ད་ཨ་ནི་གི་ཁྱོད་ཀྱི་ས་གོ་ནང་ཁོང་མཐོང་དོ། ཁོང་ཤ་རོ་མི་བདུན་འདི་ཤ་རོ་མི་བདུན་འདི་ཟླཝ་གསུམ་གྱི་ནང་འཁོད་ལུ་ཁྱོད་ཀྱིས་ཁོང་ཕར་ལོག་བཏང་ནི་མི་འོང་སྨ་རེ་ཟེར། ཁོང་ཨ་ནི་ས་གོ་འདི་གི་ནང་ན་ར་མགུ་འཐོམ་སྟེ་གི་སྦེ་དེ་ལས་ཨ་ནི་ནང་ར་ལུས་བཅུག་དགོ་ཟེར། ཁོང་ཕར་གླིང་ལུ་སྟག་རོང་ལུ་ལོག་བཏང་ནི་མེད་པའི་གི་ཐབས་ཤེས་ཁྱོད་ཀྱིས་སྒྲིག་དགོ་ཟེར། ད་དེ་ལས་དེ་འབད་ཞིནམ་དེ་ནང་གི་གནས་བདག་གཞི་བདག་འདི་ལུ་བཀའ་བསྒོཝ་ད་ལུ་དེ་ལས་གནས་བདག་གཞི་བདག་འདི་གིས་ཁོང་གི་ཆོ་འཕྲུལ་བཟུམ་ཅིག་འབད་ཞིནམ་ཁོང་ཆ་ཁྱབ་རི་འདི་ཁ་ལུ་ལམ་བྱང་སྟེ་གི་སྦེ་ཏེ་འགྱོ་སའི་གི་ས་གོ་མ་ཐོབ་ཟེར་སླབ་མས། ད་དེ་ལས་ཏེ་ཁོ་ར་གིས་དེ་ལས་ཇོ་རུ་ཁོ་ར་གིས་ཟླཝ་གསུམ་དེ་ནང་བཞག་ས་ཅི་རུང་ར་ཁོང་གི་སྲོག་ལུ་ཉེན་ཁ་མེད་པའི་གི་དེ་ལས་ཏེ་བྱིན་གྱིས་བརླབས་བཞག་སྦེ་འབད་ཞིནམ་དེ་ལས་ཏེ་ཁོ་ར་གི་སྤྲུལ་པ་ཅིག་ག་ཅི་སྟོན་ཡི་ཟེར་བ་ཅིན་ད་སྤྲུལ་པ་ལུ་སྟོན་མི་ཞིནམ་ཨ་ནི་ཁོང་སྟག་རོང་གི་རྔོན་པ་ཤ་རོ་བདུན་འདི་རྟ་དང་མི་དང་ག་ར་ཇོ་རུ་གིས་བསད་དཔ་སྦེ་དེ་ལས་ཏེ་རྟ་གི་རོ་མི་གི་རོ་འདི་ཚུ་ག་ཏེ་གུ་ཏེ་ལས་ཕར་ད་ཨ་ནི་སྦེ་བཀོ་བཞགཔ་བཟུམ་སྦེ་ད་ཨ་ནི་སྦེ་སྟོན་སྦེ་སྤྲུལ་པ་ཨ་ནི་སྟོན་ཏེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཞག་གཅིག་འགྱོ་གཉིས་འགྱོ་གསུམ་འགྱོ་བའི་སྒང་ལས་སྟག་རོང་གི་ཤ་རོ་འདི་ཚུ་དེ་རུ་འོང་ནི་མེད་པའི་སྒང་ལས་ད་ དེ་ལས་ཏེ་ཕར་ལས་དམག་མི་འདི་ཚུ་བཏང་ཞིནམ་ལས་ག་ཏེ་ལས་ཕར་ཡོད་ག་གུ་ཏེ་ལས་ཕར་ཡོད་ག་ཟེར་མི་གི་དེ་ལས་ཏེ་འཚོལ་བར་འགྱོ་ཡི་ཟེར་ཨིན་པས། ཏེ་འཚོལ་བར་འགྱོ་བའི་སྒང་ལས་ད་ཨ་ནི་ཇོ་རུ་དང་ཐག་ཉེ་བའི་གི་ས་གོ་ནང་ལས་ཕར་མི་གི་རོ་དང་རྟ་གི་རོ་འདི་ཚུ་ག་ར་ཨ་ནི་སྦེ་བསད་བཞག་བཞགཔ་ཨིནམ་མཐོང་མི་སྒང་ལས་ཝའི་ད་ཨ་ནི་སྟག་རོང་གི་ཤ་རོགསཔ་འདི་ཚུ་ཡང་ད་ཇོ་རུ་འདི་གིས་ཨ་ནི་སྦེ་བསད་ད་ལོ་ཟེར་ཏེ་སླབ་འགྱོཝ་ད་ལུ་ཏེ་ཕར་ལོ་རྒྱུས་སླབ་ད་ལུ་ད་དེ་ལས་ཏེ་ཁོ་གིས་བསད་བསདཔ་ཨིན་ཟེར་ཁོང་གིས་དོགས་པ་ཟ་ཧ་གོ་ཅི་ལོ། དེ་འབདཝ་ད་ལུ་ཕར་འགྱོ་སྟེ་གི་སྦེ་ལོ་རྒྱུས་སླབ་གེ་ཟེར་བ་ཏེ་ཕི་ནང་ལུ་སླབ་པར་འགྱོ་མི་ཕུད་རྡོག་ཅིག་ཐོན་མ་འོང་པས་སྦེ་ཏེ་དེ་ཚ་སུ་ཅིག་སྦེ་ར་ལུས་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཨ་ཁུ་སྤྱི་དཔོན་འདི་མནོ་བསམ་ཅིག་བཏང་ཡི་ཟེར་མས། བསམ་བློ་ཅིག་ཡང་ནས་ཡང་དུ་བཏང་དགོཔ་ཐོན་ཡི་ཟེར་མས། ཝའི་ཇོ་རུ་འདི་ལྷ་དང་བླ་མ་མཁའ་འགྲོ་གི་ལུང་བསྟན་དང་འཁྲིལ་ཏེ་གི་སྦེ་བྱོན་བྱོནམ་ཅིག་ཨིན་ཟེར། ཏེ་ད་དེ་ཚུ་གི་ལུང་བསྟན་ག་ཅི་ལུ་བལྟ་ས་ཅི་རུང་ར་ཇོ་རུ་འདི་མ་འོངས་པ་ནང་ལུ་བདུད་བཞི་ཟིལ་གྱིས་གནོན་མི་གི་སྤྲུལ་པ་ཅིག་ཨིནམ་འདི་ང་ལུ་ཐེ་ཚོམ་མ་པ་ལས་ར་མེད། ཁོ་ཐད་རི་བ་རི་ར་བདུད་ཀྱི་ཁ་གནོན་ཅིག་ཨིན། ལྷ་ཡི་བུ་ཅིག་ཨིན། སངས་རྒྱས་ཀྱི་སྤྲུལ་པ་ཅིག་གུ་རུ་རིན་པོ་ཆེ་གི་ཕོ་ཉ་ཏན་ཏན་ར་ཨིན། དེ་ལུ་ཐེ་ཚོམ་ག་ནི་ཡང་མེད་ཟེར། ད་ཨིན་ཟེར་ཅི་རུང་ར་ད་ལྟོ་གི་མཛད་པ་འདི་ལུ་བརྟག་ཞིབ་འབད་བ་ཅིན་འདི་ཁོ་གིས་མཛད་རེ་མཛད་ས་ཅིག་འབད་རེ་འབད་ས་ཅིག་འདི་ང་བཅས་གླིང་དཀར་སྟོད་ལུ་ཡང་གནོད་པའི་ཁར་ལུ་ལྷག་པར་དུ་གླིང་དཀར་སྟོད་ཀྱི་ཁྲིམས་འདི་ལུ་འདི་ཁོ་གིས་གནམ་མེད་ས་མེད་གནོདཔ་བཀལ་ཏེ་གི་སྦེ་ད་ང་བཅས་གླིང་དཀར་སྟོད་ཀྱི་རྒྱལ་ཁམས་ནང་གི་ཁྲིམས་འདི་བཤིག་བཏང་ནི་བཟུམ་ཅིག་ལུ་ཐུག་ར་ཐུག་དོ་ཟེར། ཁོ་གིས་འབད་བཞག་འདི་གིས་ད་ག་དེ་སྦེ་ཨིན་ན་སྨོ་ཟེར། ད་ཡང་ཅིན་མ་ཅིན་ཁོ་སངས་རྒྱས་དང་བྱང་ཆུབ་སེམས་དཔའ་གི་སྤྲུལ་པ་འབད་ནི་འདི་གིས་མཛད་པ་གཞན་མི་ཅིག་ལུ་དགོངས་གཞི་དགོས་པ་གཞན་མི་ཅིག་ལུ་ཐུགས་བཞེད་གནང་ཞིནམ་ལས་ཏེ་མཛདཔ་ཨིནམ་འོང་ཟེར། ད་ག་དེ་སྦེ་ཨིན་ན་རྩ་དང་སྤུ་ལས་ར་ཧ་གོ་མ་ཚུགས་སྨ་རེ་ཟེར། སྤྱི་དཔོན་འདི་ཏེ་མནོ་བསམ་ལེ་ཤ་བཏང་དགོཔ་ཐོན་ཡི་ཟེར་ཨིན་མས་ལགས། ད་ཁོ་གིས་འབད་དོ་བཟུམ་སྦེ་ག་ག་མནོ་སྦེ་བཞག་དཔ་བཟུམ་ཅིག་འབད་བ་ཅིན་ཁོ་གིས་འབད་མི་འདི་ཁ་ལུ་རྩིས་བདའ་ཅིག་བཏང་། དེ་ལས་ཏེ་ཁུངས་ཅིག་བཀལ། ཏེ་ཁྲིམས་ཅིག་བཀལ་མ་འབད་བ་ཅིན་འདི་ད་ཁོ་གིས་ནཱ་ང་བཅས་གླིང་དཀར་སྟོད་ཀྱི་ཁྲིམས་འདི་རྩ་བ་ལས་ར་མེདཔ་སྦེ་དེ་ལས་ཏེ་ཁྲིམས་འདི་བཤིག་སྟེ་ར་བཏང་ནི་གི་ཉེན་ཁ་འདུག་ཟེར། ད་ཁོ་བཟུང་ཞིནམ་ལས་ཁྲིམས་བཏང་གེ་ཟེར་བ་ཅིན་ཏེ་ཁོ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཅིག་ཏན་ཏན་ར་ཨིན། ཐེ་ཚོམ་ག་ནི་ཡང་མེད། ད་དེ་བཟུམ་མའི་གི་མི་འདི་ལུ་ཁྲིམས་བཏང་རུང་ཡང་མི་བཏུབ་ནི་མས་ཟེར། དེ་གི་ནང་དོན་ཉིད་ལས་ཁོ་ལྷ་ཡི་བརྒྱུད་པ་ཡང་ན་མ་སྨུག་པོ་གདོང་གི་བརྒྱུད་པ་ལས་མར་རིམ་པ་བཞིན་དུ་མཆེད་འོང་མི་གི་མི་ཅིག་ཨིན། དེ་ལུ་ཁྲིམས་བཏང་རུང་ཡང་མི་བཏུབ་ཟེར། ད་སྤྱི་དཔོན་ནི་འུ་སྡུག་ར་སྡུག་ཐང་ཆད་ར་ཆད་ཐ་སྡུག་ར་སྡུག་སྟེ་གི་སྦེ་ད་ག་དེ་སྦེ་ཨིན་རུང་ཁྲེལ་ཐེངས་མ་ཅིག་བཏང་སྙོམས་སྦེ་བཞག་དགོ་ནི་མས་ཟེར། ཨིན་མེན་མ་སླབ་མེན་མེན་མ་སླབ་པར་སྦེ་ཨ་ནི་སྦེ་ར་མ་བཞག་པར་ད་བྱ་ཐབས་ར་མིན་འདུག་ཟེར། ད་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་སྤྱི་དཔོན་འདི་ད་ཨ་ནི་སྦེ་བཞུགས་ཅི་ཟེར་མས། ཨའུ་ལྷག་པར་དུ་དུས་ཅི་གི་ལོ་འདི་ནང་ལུ་རྨི་ལམ་གྱི་རྟགས་མཚན་ལྟ་རུང་འཆི་ཁ་གི་རྟགས་དང་མཚན་མ་ག་ཅི་ལྟ་ས་ཅི་རུང་ལེགས་ཤོམ་ཅིག་ང་བཅས་གླིང་དཀར་སྟོད་ལུ་རྩ་དང་སྤུ་ལས་ར་མི་འོང་ནི་ཨིན་མས་སྨ་རེ་ཟེར། ད་ལྷ་དང་བདུད་ག་ཅི་གི་ཆོ་འཕྲུལ་ཨིན་རུང་ཨིན་ཅིག་འདི་ཨིན་ར་ཨིན་མས་སྨ་རེ་ཟེར། ད་བཟང་པོ་ཨིན་ན་ཏེ་ངན་པ་ཨིན་ན་འདི་ཐག་ཆོད་དེ་གི་སྦེ་སླབ་ཚུགས་མི་ཅིག་ཏེ་ག་ཡང་མིན་འདུག་ཟེར། ད་ཨ་ནེམ་ཅིག་ཁར་ལྷོདཔ་ཨིན་པས་ཟེར། ད་ཡང་བླམ་ཅིག་ར་ཞུ་ཞིནམ་ལས་ཐུགས་ཐག་ཅིག་ར་ཞུ་དགོ་ནི་ཨིན་པས་ཟེར། ཡང་མོམ་མཁནམ་ཅིག་ར་ཡང་རྩིསཔ་ཅིག་ར་འབོ་ཞིནམ་ལས་དེ་ལས་ཏེ་མོམ་པ་ཀུན་ཤེས་ཐིག་གོ་ཟེར་ཐིག་ཕབ་སྟེ་ཕབ་མོ་རྩིས་ཨ་ནི་སྦེ་སླབ་མི་ཅིག་འཚོལ་ཞིནམ་ལས་མོ་བཏབ་རྩིས་བཏབ་ཅིག་ཐུགས་ཐག་ཅིག་ཞུ་སྟེ་གི་འབད་དགོ་ནི་ཨིན་མས་ཟེར། ཁོ་ཕྱི་རུ་ཨ་ནི་སྦེ་མནོ་བསམ་བཏང་སྦེ་ཏེ་སྤྱི་དཔོན་འདི་བློ་མ་བདེ་ཁག་ཁ་དེ་སྦེ་མནོ་བསམ་བཏང་སྦེ་ད་ནངས་པ་ལས་འབད་ན་ཨ་ནེམ་ཅིག་འབད་ར་འབད་དགོ་ནི་ཨིན་མས་ཟེར་ཐུགས་བཞེད་གནང་སྦེ་ཕྱི་རུ་ཨ་ནི་སྦེ་གཟིམ་ད་ཡི་ཟེར་ཨིན་པས། ཕྱི་རུ་ཨ་ནི་སྦེ་གཟིམ་པའི་གི་དྲོ་པ་གནམ་གྱི་ཐོ་རངས་ལུ་དེ་ལས་ཏེ་ཁོ་གི་གཉིད་ལམ་ནང་བཟུམ་ཅིག་སྦེ་མཁའ་འགྲོ་མ་ཅིག་བྱོན་ཡི། མཁའ་འགྲོ་མ་ཅིག་ཏེ་ཕྱག་ལུ་དེ་ལས་ཏེ་མདའ་དར་ཕྱག་ལུ་མདའ་དར་བསྣམས། དེ་ལས་ཅིག་ཆིབས་འདི་སེང་གེ་དཀར་མོ་ལུ་ཆིབས་མི་ཅིག་བྱོན་མི་ཤུལ་ད་ཨ་ནི་ཁོ་གི་གཉིད་ལམ་གྱི་ནང་ན་ལུ་ལུང་བསྟན་བཟུམ་ཅིག་སྦེ་ད་ཨ་ནི་སྦེ་གནངམ་ཨིན་པས་ཟེར་ཨིན་མས་ལགས། ཡ་ཟེར། གསེར་ཁྲི་སྲིད་པའི་གི་གུང་བསྣུན་ཏེ་བཞུགས་མི་གི་གདོང་སྤྱི་དཔོན་རོང་ཚ་ཁྲ་རྒན་ཁྱོད་ང་ལུ་ཉན་ཟེར་སླབ་མས་ལགས། ད་དཔེ་ཅིག་བཞག་སྟེ་གསུངམ་མས། བྱ་ཡི་རྒྱལཔོ་ཨ་ནི་བྱ་ཁྱུང་འདི་གི་ཕྲུ་གུ་འདི་ཏེ་ཐེངས་མ་ཅིག་ཁོ་རའི་གི་ཚང་ནང་ལུ་ཏེ་སྡོད་ས་ཟེར་ཅི་རུང་ར་ནམ་ཅིག་གི་ཚེ་དེ་ལས་ཏེ་གཤོག་པའི་གི་རླུང་འདི་ཚུ་ཡར་རྒྱས། གཤོག་པའི་གི་རྩལ་འདི་ཚུ་དེ་ལས་རྒྱས་ཏེ་གི་སྦེ་གཤོག་པའི་གི་ནུས་པ་འདི་ཐོབ་པའི་གི་ཉིནམ་འདི་ལུ་དེ་ལས་ཏེ་ནམ་འཕང་གཅོད་དེ་གི་སྦེ་ཤིང་དཔག་བསམ་ལྗོན་ཤིང་གི་གུ་ལས་མར་ཟེར། ནམ་མཁའ་སྟོང་མི་གི་སྦུག་ལས་མར་ད་ཨ་ནི་སྦེ་ནམ་མཁའ་གཅོད་དེ་གི་སྦེ་འགྱོ་དགོ་ཟེར་སླབ་མས། བྱ་ཁྱུང་ཨིན་པ་ཅིན་བྱ་ཁྱུང་གི་ཕྲུ་གུ་ཨིན་པ་ཅིན་བྱ་ཁྱུང་གི་རིགས་ཨིན་པ་ཅིན་ཟེར་སླབ་མས། ཏེ་འགྱོ་དགོཔ་མ་གཏོགས་ཅིག་ལུ་ལྟ་བུ་ན་བུ་ར་དེ་ལས་ཏེ་སྡོད་སའི་གི་ཚང་འདི་ནང་ལུ་དགའ་རུང་སྐྱོ་རུང་དེ་ནང་སྡོད། ནམ་ཕར་ཡང་མ་ཆོད། དེ་སྦེ་སྡོད་དགོ་པའི་གི་ངེས་པ་མེད་མེན་ན་ཟེར་སླབ་མས། དེ་བཟུམ་སྦེ་དོ་རུང་དཔེ་ཅིག་བཞགཔ་ཨིན་པས་ལགས། ད་ཨ་ནི་གི་དཔེ་འདི་ང་བཅས་ར་གི་རྫོང་ཁ་ནང་ཡང་སླབ་ནི་འདུག་པ་སྨོ་ལགས། ག་ཅི་ལོ་ནོར་བུ་ཐོབ་ཚེ་སོ་འདི་མེད་པ་གི་ཧེབ་ཟེར། དེ་ལས་ག་ཅི་ཟེར་ན་ད་དཔྱེ་གཏམ་འདི་བརྗེད་སོང་ལོ་ལགས། གཡོག་བཀོལ་དང་ཕྱུག་པོ་སོ་འདི་བསོད་ནམས་ཅན་གྱིས་བཀོལ་ཟེར་ན་མ་ཤེས། རྫོང་ཁ་ནང་ཡང་དཔྱེ་གཏམ་ཅིག་ཡོད་པ་ལགས། ད་ནོར་བུ་འདི་ཐོབ་ནི་འབད་ཟེར་རུང་སོ་འདི་བསོད་ནམས་མེདཔ་འདི་ཐོབ་པས་ཟེར་མས། ནཱ་ཏེ་གཡོག་བཀོལ་རནམ་ད་ལུ་ཏེ་བསོད་ནམས་ཅན་འདི་གི་ལག་པར་ལྷོད་པས་ཟེར་མས་པ། ཨ་ནི་བཟུམ་སྦེ་ཨིན་པས་ལགས། ང་བཅས་ར་ཀླུ་གི་མགུ་ཏོ་ཁར་ཡོད་མི་གི་ནོར་བུ་འདི་ཟེར་སླབ་མས། ཐོབ་ད་ལུ་མི་སྤྱང་ཀ་འདི་ཚུ་གིས་ཐོབ་པས་ཟེར་སླབ་མས། དེ་འབདཝ་ད་ལུ་སོ་འདི་བསོད་ནམས་མེད་ནི་འདི་གིས་དེ་གི་དངོས་གྲུབ་འདི་ཞུ་རནམ་ད་ལུ་དགོས་འདོད་འབྱུང་བའི་ལོངས་སྤྱོད་ཨ་ནི་འདི་ཚུ་རུང་མི་དབང་ཐང་ཅན་དང་སོ་འདི་བསོད་ནམས་ཅན་འདི་ཚུ་གིས་ར་ནོར་བུ་ཐོབ་ས་ཅི་རུང་ར་ད་རང་ལུ་ནོར་བུ་ལས་དངོས་གྲུབ་ཞུ་ནི་གི་དབང་ཐང་འདི་དགོ་ཟེར་སླབ་པའི་ལོ་རྒྱུས་མས། ད་ཨ་ནི་མེད་པ་ཅིན་ཏེ་ནོར་བུ་ལག་པར་ལྷོདཔ་ད་ལུ་གི་ཐ་ད་ཟེར་མི་འདི་ད་ཨ་ནི་འབད་འོང་ཟེར་སླབ་མས། ད་ནོར་བུ་ཐོབ་རུང་གཡོག་བཀོལ་ནི་གི་རང་དབང་མེད་ཟེར་སླབ་མས། ད་དེ་བཟུམ་སྦེ་དཔེ་ཨ་ནི་གཉིས་བཟུམ་སྦེ་ལྷ་ཡི་བརྒྱུད་པ་ལྷ་ཡི་གི་སྲས་ལྷ་ཡི་གི་སྤྲུལ་པ་མི་ཡུལ་སྤྲུལ་ཏེ་བྱོན་མི་གི་ད་ཇོ་རུ་འདི་འཁྲུངས་སའི་གི་ས་གོ་འདི་དེ་ལས་ཏེ་ནཱ་རྨ་གླིང་ལུ་ར་ཨིན་ཟེར་མས། ཏེ་འཁྲུངས་སའི་གི་ས་གོ་འདི་ནཱ་ལེགས་ཤོམ་ཡོད། ལུང་བསྟན་དང་འཁྲིལ་ཏེ་དེ་ནང་ར་ཨིན་ཟེར་མས། དེ་འབདཝ་ད་ལུ་ཁོ་འཁྲུངས་ཏེ་གི་སྦེ་མ་འོངས་པ་ནང་ལུ་བདུད་འདི་ཚུ་ཟིལ་གྱིས་གནོན་དམ་ལུ་བཏགས་དགོ་པ་ཅིན་ཁོ་གཞི་བཅགས་ཏེ་གི་སྦེ་ཁོ་གནས་གཞི་བཅགས། དེ་ལས་རྒྱལ་ཁབ་སྐྱོང་སའི་གི་ས་གོ་འདི་དེ་ནང་མེན་ཟེར། ཨ་ནི་རྨ་ལུང་ཟེར་མི་གི་ས་གོ་ནང་ཨིན་སྨ་རེ་ཟེར། ཨ་ནི་རྨ་ལུང་གི་ས་གོ་འདི་སྟོངམ་ཡོད་མི་འདི་ཁོ་གིས་བདག་ཏུ་བཟུང་བཏང་ཅིག་སྦེ་ཨ་ཕི་ནང་གཡུས་ཆགས་སྦེ་དེ་སྦེ་མ་འབདཝ་བཟུམ་ཅིག་འབད་བ་ཅིན་བདུད་བཞི་ཟིལ་གྱིས་གནོན་ནི་ཕར་བཞག་ཁྱོད་རའི་གི་གླིང་དཀར་སྟོད་ཀྱི་གཡུས་འདི་དེ་ལས་ཏེ་བཟུང་སྟེ་གི་སྦེ་སྡོད་མི་ཚུགས་འོང་ཟེར། གླིང་དཀར་སྟོད་ཀྱི་གཡུས་འདི་སྟོངམ་ཐལ་ནི་གི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་རང་རང་གི་ས་གོ་ནང་ལུ་ད་ཨ་ནི་སྦེ་གླིང་དཀར་སྟོད་ཀྱི་བཟུང་ཨ་ནི་པ་རི་གང་འདི་བཟུང་སྡོད་སྡོད་པ་གིས་ཕན་པ་མེད་སྨ་རེ་ཟེར་སླབ་མས། རྒྱལ་ཁབ་བཀོ་དགོ་ཟེར་སླབ་པའི་ལོ་རྒྱུས་མས། རྒྱལ་ཁབ་བཀོ་དགོ་ཟེར། ལྟ་རྒྱ་མཐོང་རྒྱ་དགོ་ཟེར། ང་དང་དོ་ཟླ་འབད་དགོ་ཟེར་མས། ཏེ་ང་དང་དོ་ཟླ་འབད་བ་ཅིན་ཏེ་ལོག་ཤུལ་མ་འབད་དགོཔ་བཅའ་དགོཔ་ཟེར་ཤེས་ཟེར་མས། དེ་འབད་ནི་འདི་གིས་ཞབས་དྲུང་རིན་པོ་ཆེ་གིས་ང་ག་ཅི་ལོ་ཁ་ཁ་ཅོ་ཅོ་སྦེ་ལས་མ་བྱས་པར་ང་ང་ལྷན་ལྷན་སྦེ་ཟས་མ་ཉན་ཟེར། ངུ་བྲོ་ཡི་སྡུག་པོ་མ་བྱས་ན་དགའ་སྤྲོ་ཡི་སྐྱིད་པོ་མི་འོང་ཟེར། ཞབས་དྲུང་རིན་པོ་ཆེ་གིས་ཨ་ནི་གསུངས་དེས་ལགས། མིག་ཏོ་ནང་ལས་མིག་ཆུ་ཐོན་ཏེ་གི་ལཱ་མ་འབད་བ་ཅིན་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མི་ཐོན་ཟེར། ཨ་ནི་བཟུམ་སྦེ་དེ་ལས་ཏེ་ཁ་བའི་གི་ལཱ་ཅིག་མ་འབད་བ་ཅིན་སྐྱིད་པའི་གི་གྲུབ་འབྲས་ཅིག་མི་ཐོན་ཟེར། ཞབས་དྲུང་རིན་པོ་ཆེ་གིས་ཨ་ནི་བཟུམ་ལེ་ཤ་གསུངས་ཏེ་ཡོད། ད་ལྟོ་ཨ་ནི་ལུ་ཨ་ཁུ་ཁྲོ་ཐུང་འདི་མེན་སྤྱི་དཔོན་འདི་ལུ་མཁའ་འགྲོ་མ་འདི་གིས་ལུང་བསྟན་མས། ཁྱོད་རའི་གི་རྐྱངམ་ཅིག་ཨ་ནི་ས་པ་རི་གང་འདི་བཟུང་སྦེ་སྡོད་ནི་ཨིན་ན་དེ་གིས་ཕན་མི་ཐོགས་སྨ་རེ་ཟེར། ད་དེ་འབད་ནི་འདི་གིས་ཨ་ནི་རྫ་འབྲི་ཟེར་ས་གོ་གི་མིང་མས། ཨ་ནི་གི་ས་གོ་ནང་གི་ས་གོ་འདི་ཚུ་བཟུང་། དེ་ལས་འབད་བ་ཅིན་སྟོབས་ཤུགས་ཅན་གྱི་དམག་དཔོན། དེ་ལས་འདི་དང་བསྟུན་ཏེ་སྦེ་གི་ནུས་པ་ཅན་གྱི་དམག་མི་ཨ་ནི་འདི་ཚུ་ལེ་ཤ་ཐོན་ཐོན་འོང་ཟེར། ད་མ་འོངས་པ་ནང་ལུ་བཏུལ་ནི་གི་ཧོར་དང་བདུད་ད་ཨ་ནི་འདི་ཚུ་བཏུལ་དགོ་ཟེར་མས། དེ་ཚུ་བཏུལ་སའི་གི་ས་གོ་འདི་ད་ཨ་ཕི་ནང་ལས་སྦེ་འགྱོ་བ་ཅིན་ཐག་ཉེ་ཟེར་སླབ་མས། ནཱ་གླིང་ལས་འབད་བ་ཅིན་གནམ་མེད་ས་མེད་ཐག་རིངམ་རུང་ལམ་མ་བདེ་བ་ལུ་སྦེ་ཨིན་ཟེར། ཏེ་མ་འོངས་པ་ནང་ལུ་ཨ་ནི་ཚུ་བཏུལ་དགོཔ་ད་ལམ་ཐག་ཕར་ལས་ར་ཐག་ཐུང་ཟེར། དེ་འབད་ནི་འདི་གིས་ཨ་ཕི་ནང་ལུ་དེ་ལས་དེ་ར་མ་ཚད་རྟགས་དང་རྟེན་འབྲེལ་ལོག་སྨོན་ལམ་ལོག་པའི་གི་བདུད་འདི་ཚུ་ལེ་ཤ་ཁ་བཏགས་ཏེ་འདུག། ཏེ་དེ་ཚུ་དེ་ལས་ཏེ་དཀར་ཕྱོགས་སྐྱོང་ཡི་གི་འོག་ལུ་བཙུགས་ནི་གི་རྟེན་འབྲེལ་ཡོད། ཕྲིན་ལས་ཀྱི་འགོ་བཙུགསཔ་ཨིན་ཟེར། ད་དེ་འབད་ནི་འདི་གིས་ཁྱོད་རྣམ་རྟོག་མ་ལང་ཟེར། ད་ཁྱོད་ཀྱི་སེམས་ཁ་ལུ་ཇོ་རུ་གི་སྟག་རོང་གི་དཔོན་གྱི་འོག་ལས་ཀྱི་ཤ་རོགས་མི་བདུན་འདི་བསད་ད་ཡི་ཟེར། དེ་ལས་འདི་དང་བསྟུན་ཏེ་སྦེ་གི་གླིང་དཀར་སྟོད་ཀྱི་ཁྲིམས་འདི་ལུ་ཁོ་གིས་ལོག་ཅི་ར་འཚོལ་ད་འོང་མས། བརྙས་བཅོས་འབདཝ་མས། མ་བཏུབ་འབདཝ་མས། ཁྲིམས་དང་འགལ་ལཱ་འབདཝ་ཨིན་མས། ཨ་ནི་གི་དོན་དག་ལུ་ཁྲིམས་ཐག་གཅོད་དེ་གི་སྦེ་ཁྲིམས་བཀལ་ཏེ་གི་སྦེ་འབད་དགོ་ཟེར་མི་འདི་མ་འབད་བ་ཅིན་དྲག་འོང་སྨ་རེ་ཟེར། ཇོ་རུ་ཁ་ལུ་ཁྱོད་ཀྱིས་ཨ་ནི་ལོ་རྒྱུས་འདི་ཚུ་ཐོན། ཁྲིམས་བཀལ་ནི་ཨིན་ལོ་ཡར་མེན་ལོ་མར་མེན་ལོ་ཟེར་ཇོ་རུ་གི་དོན་ལུ་ཨ་ནི་བཟུམ་འབད་ནི་གི་ལོ་རྒྱུས་སླབ། ཁྲིམས་བཏང་ནི་འདི་མ་འབད་བར་བཞག་པ་ཅིན་ལེགས་ཤོམ་ཨིན་སྨ་རེ་ཟེར། དེ་འོ་འདི་བློ་ལྷོད་ཏོག་ཏོ་སྦེ་སྡོད་ཟེར་ཁྱོད་ར། ལོ་ ཕྱེད་དང་གསུམ་གྱི་ནང་འཁོད་ར་ཁྱོད་མ་ཚབ་ཤིག་ཟེར། ལོ་ཕྱེད་དང་གསུམ་གྱི་ནང་འཁོད་ལུ་ར་ད་ཨ་ཕི་རྫ་ལོ་འབྲི་ལོ་ཟེར་མི་ཨ་ཕི་གི་དམག་སྒར་ཨ་ནི་གི་ས་གོ་འདི་ད་ལྟོ་གནག་དུང་དུ་ཉམས་མ་དགའ་སི་སི་འདྲོག་སི་སི་སྦེ་ཡོད་མི་འདི་ད་ལྟོ་ར་ལོ་ཕྱེད་དང་གསུམ་གྱི་ནང་ན་ལུ་དེ་ལས་ཏེ་རི་ཁ་ལུ་དར་དཀརཔོ་གིས་གཡོག་དོ་བཟུམ་སྦེ་དགའ་ཏོག་ཏོ་སྐྱིད་ཏོང་ཏོ་ཡིད་ཁར་འོང་ཏོག་ཏོ་སྦེ་གི་ས་གོ་ཅིག་ནང་ལྷོད་འོང་ཟེར། དེ་ལས་ཨ་ཕི་ནང་ལུ་དེ་ལས་ཏེ་རྟ་མི་ནོར་འདི་ཚུ་ཡང་དེ་ལས་ཏེ་ས་གཞི་གང་ནམ་མཁའ་གང་སྦེ་ཐོན་འོང་ཟེར། དེ་ལས་རྨ་ཡུལ་ཟེར་མི་གི་རྒྱལ་ཁབ་འདི་དུང་གི་མཆོད་སྡོང་ཟེར་ཕྱག་འཚལ་སའི་མཆོད་པའི་རྟེན་ཅིག་སྦེ་འགྱོ་འོང་ཟེར། ཨ་ཕི་གི་ས་གོ་འདི་ནང་ལུ་ཆོས་དར་ནི་གི་ལོ་རྒྱུས་ཨིན་པས། ཏེ་གེ་སར་གྱིས་ཨ་ཕི་ནང་ལུ་རྒྱལ་ས་འདི་ཨ་ཕི་ནང་བཅགས་ནི་གི་ལོ་རྒྱུས་ཨིན་པས། དེ་ལས་ཏེ་རོང་ཆེན་ཟེར་དེ་ལས་ནཱ་ལས་མར་ད་དེ་ལས་ཏེ་གཡུས་འདི་ཚུ་དར་ཞིང་རྒྱས་ཏེ་གི་སྦེ་རོང་ཟེར་རོང་གི་ཨ་ནུ་དཔའ་སེང་ཟེར་ཐོན་ནི་འདུག་པ་སྨོ་ལགས། སྲས་ཅིག་ཨ་ནི་འདི་ཚུ་ཡང་ཨ་ནཱ་ལས་བྱོན་ནི་གི་ལོ་རྒྱུས་ཨིན་པས། དར་གྱི་རྒྱན་ཆ་བཟུམ་སྦེ་ཟེར་ཨ་ནི་བཟུམ་སྦེ་ཐོན་འོང་སྨ་རེ་ཟེར། དེ་འབད་ནི་འདི་གིས་བློ་འཚབ་འཚུབ་དང་མ་བཏང་པར་ལྷོད་བཏང་བཞུགས་ཟེར། གོ་ན་ང་སླབ་མི་གི་འདི་ཁྱོད་ཀྱི་སྙིང་གི་དཀྱིལ་ལུ་བཟུང་ཟེར། མ་གོ་བ་ཅིན་ལུང་བསྟན་དང་གླུ་ལུ་བསྐྱར་ལྡབ་སྦེ་ཡང་བསྐྱར་སླབ་པའི་སྲོལ་མེད་སྨ་རེ་ཟེར། ཨ་ནི་སྦེ་གསུངམ་ད་དུས་མཉམ་དུ་སྤྱི་དཔོན་འདི་མནལ་སད་བཏང་ད་ཡི་ཟེར་ཨིན་མས་ལགས། དེ་འཕྲོ་ལས་ར་ཧ་ཅང་བཏང་མི་ཅིག་མནལ་སད་ད་ཡི་ཟེར་ཨིན་པས། ད་དེ་ལས་ཏེ་ལུང་བསྟན་གྱི་གླུ་འདི་ཚུ་དང་རྨི་ལམ་གྱི་བརྡ་དོན་འདི་ཚུ་ནཱ་དེ་སྦེ་སེམས་ཁར་དྲན་ཏེ་གི་སྦེ་བལྟཝ་ད་ལུ་ཨའོ་ཁོ་མི་ཕལ་པ་ཅིག་འདི་མེན་མས། ཁོ་ལུ་དེ་སྦེ་འབད་མི་འདི་མི་བཏུབ་པས་ཟེར། ད་ང་ཡང་ག་དེ་སྦེ་འབད་ནི་ཨིན་ན་གུ་དེ་སྦེ་འབད་ནི་ཨིན་ན་ཐག་བཅད་ནི་གི་དེ་ལས་ཏེ་སྤོབས་པ་བློ་སྟོབས་འདི་ཚུ་ཐོབ་ཅི་ཟེར་ཞིནམ་སྤྱི་དཔོན་ཁོ་རའི་ནང་སུ་སྐོར་ལས་དེ་ལས་ཏེ་དྲོད་ཕབ་ཕབ་སྦེ་བློ་བདེ་བག་ཕབ་སྦེ་ཐུགས་དགའ་སྤྲོ་དང་བཅས་པའི་ངང་ལུ་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས། འཕྲོ་མཐུད་ནངས་པ་ཞུ་གེ།